སྐུ་གཟུགས་བཟང་པོ། ནཱ་ལས་མར་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་ཀྱི་ད་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ག་ཅི་གུ་ལུ་གཞི་བཞག་སྟེ་སྦེ་ཏེ་ཞུ་ནི་འབད་དོ་གོ་ཞུ་དོ་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་ཚད་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ང་བཅས་ར་དངུལ་འབྲེལ་གྱི་གནས་སྟངས་ཀྱི་སྐོར་ལས་བུ་ལོན་གྱི་གནས་སྟངས་ཀྱི་སྐོར་ལས་ཅིག་ད་དོགས་པ་སེལ་ནི་གི་དོན་ལུ་སྦེ་ཏེ་ལས་རིམ་བརྩམས་ཏེ་སྦེ་ནཱ་མར་ཕུལ་ནི་འབད་དོ། ད་དེ་གི་དོན་ལུ་ག་བྱོན་ཏེ་ཡོད་གོ་ཞུ་དོ་འབད་བ་ཅིན་ང་བཅས་ར་དངུལ་རྩིས་བློན་པོ་རྣམ་རྒྱལ་རྡོ་རྗེ་ནཱ་ལུ་བྱོན་ཏེ་བློན་པོ་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་ཏེ་ང་བཅས་ཀྱིས་ཞུ་ཅིག་ར་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་ཐད་ཀར་དུ་དྲི་བ་ནང་ལུ་ཞུ་དོ་འབད་བ་ཅིན་ད་ན་ཧིང་ང་ར་གིས་ནཱ་བློན་པོ་དང་གཅིག་ཁར་ལུ་ལས་རིམ་ཚར་གཉིས་བཟོ་ནུག་ལགས། ཏེ་གཅིག་འདི་ན་ཧིང་དབྱིན་ལོ་2021གི་དབྱིན་ཟླ་8པའི་ནང་ལུ་བཟོ་ནུག། དེ་ལས་གཅིག་འདི་ཏེ་དབྱིན་ལོ་2021གི་ཏེ་དབྱིན་ཟླ་11པའི་ནང་ལུ་བཟོ་ནུག་པ་ལགས། ད་ཨ་ནི་གཉིས་ཀྱི་གནད་དོན་གུ་ལུ་གཞི་བཞག་ཞིནམ་ལས་ཏེ་ནཱ་ལས་མར་ལུ་རིགས་བསྒྲེས་ཏེ་སྦེ་ཏེ་ད་རིས་དྲི་བ་འདི་གུ་ལུ་གཞི་བཞག་ཞིནམ་ལས་ཞུ་ནི་འབད་དོ། ཨ་ནི་འབདཝ་ད་ལུ་ད་རྒྱལ་ཁབ་ཀྱི་ནང་འཁོད་ཡོང་འབོར་ཟེར་ང་བཅས་ར་རྫོང་ཁ་ནང་འབད་བ་ཅིན་དེ་སྦེ་ཞུཝ་མས། དེ་རུང་ཨིང་སྐད་ནང་འབད་བ་ཅིན་GDP ཟེར་སྨོ་ལགས། དེ་སྦེ་ཏེ་སླབ་སྲོལ་ཡོད་དོ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ན་ཧིང་ང་གིས་ནཱ་བློན་པོ་དང་གཅིག་ཁར་ལུ་དབྱིན་ལོ་2021དབྱིན་ཟླ་8པའི་ནང་ལུ་ལས་རིམ་བཟོ་བའི་སྐབས་སུ་ལུ་ནང་འཁོད་ཐོན་སྐྱེད་ཡོང་འབོར་འདི་ཏེ་ད་མའི་ནཱས་ཀླད་ཀོར་6ལགས། དམའ་ཤོས་ཀྱི་ཚད་མའི་ནཱས་6ནང་ལུ་ལྷོད་དེ་ཡོད་པའི་གི་ལོ་རྒྱུས་ལགས། དེ་ལས་དེ་བཟུམ་སྦེ་ཞིནམ་ལས་དབྱིན་ཟླ་11པའི་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་དམའ་ཤོས་ཀྱི་ཚད་ཅིག་ཏེ་མའི་ནཱས་10ནང་ལུ་མའི་ནཱས་10ནང་ལུ་ལྷོད་དེ་ཡོད་པའི་གི་ཏེ་གནས་ཚུལ་གསལ་སྟོན་ཅིག་འབད་འབདཝ་ད་ལུ་ད་མི་རྗེ་ཁ་ཐུག་ལས་བློན་པོ་ཁ་ཐུག་ལས་ག་དེ་ཞུ་དགོ་ཞུ་འདྲཝ་ཅིག་འབད་བ་ཅིན་ཟླ་ངོ་དྲུག་གི་ནང་འཁོད་ནང་ལུ་ཏེ་ད་འདི་ད་མའི་ནཱས་ནང་ལས་བཏོན་ཞིནམ་ལས་ང་བཅས་པོ་ཟི་ཊིབ་ཟེར་ཞུ་དགོ་པས་ལགས། ད་འདི་རྫོང་ཁ་ནང་ལུ་ཚིག་ངེས་ཏིག་མིན་འདུག། ཏེ་པོ་ཟི་ཊིབ་6ནང་ལུ་འབག་འོང་ཚུགས་ཟེར་བའི་གི་ཏེ་ད་གནས་ཚུལ་ཅིག་ཁྱབ་སྤེལ་འབད་སྦེ་ཏེ་ད་དེ་སྦེ་གསུངས་ཏེ་སྦེ་འདུག། ཨ་ནི་འབདཝ་ད་ལུ་ད་སྤྱིར་བཏང་མདོར་བསྡུས་འདྲཝ་ཅིག་འབད་བ་ཅིན་ད་རེས་ཀྱི་གནས་ཚད་ནང་ལུ་ང་བཅས་ར་ནང་འཁོད་ཐོན་སྐྱེད་ཡོང་འབོར་གྱི་གནས་ཚད་འདི་ག་དེམ་བཟུམ་ཅིག་གུ་ལུ་ལྷོད་དེ་ཡོད་ག། ག་དེ་སྦེ་ར་འདི་དོ་བཟོ་ཚུགས་ཅི་ག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། སློབ་དཔོན་འཆི་མེད་བཀའ་དྲིན་ཆེ་ལགས། ད་མ་པ་འབྲུག་རྒྱང་བསྒྲགས་ཀྱི་ཏེ་ང་བཅས་ར་ལོ་ལྟར་བཞིན་དུ་ཨ་ནི་བཟུམ་དོགས་སེལ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ག་ཅི་ཏེ་ང་བཅས་ར་མི་སེར་འདི་ཚུ་གིས་ནཱ་ལས་ཕར་མཁྱེན་དགོ་པའི་གལ་ཆེ། ཏེ་རྒྱལ་ཁབ་ཀྱི་གནས་སྟངས་འདི་ག་བཟུམ་ཅིག་ཡོདཔ་ཨིན་ན། ཏེ་ག་ར་གི་ཐུགས་ལུ་ཚ་གྱང་ཏེ་ང་བཅས་ར་ག་ར་ཚ་གྱང་ཅན་གྱི་མི་སེར་ཨིནམ་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ཀྱི་གནས་སྟངས་འདི་ཏེ་ན་ཧིང་གཞེས་ནིང་ལོ་གཉིས་ལྷག་ཙམ་ཅིག་ཏེ་ང་བཅས་ར་ནད་ཡམས་འདི་ལས་བརྟེན་ཏེ་སྦེ་ཏེ་སྟབས་བདེཝ་མ་བདེཝ་སྦོམ་སྦེ་ར་ཐོན་ཐོནམ་འོང་ཟེར། ཏེ་གཞུང་གིས་ཏེ་ད་ལྟོ་ནངས་པ་ཕྱག་དངུལ་འདི་ཚུ་མ་ལོངམ་སྦེ་གི་དཀའ་ངལ་ཏེ་འོང་པས་ཟེར་སྦེ་ཟེར་ཏེ་ལོ་རྒྱུས་འདི་ཏེ་འདྲཝ་མ་འདྲཝ་ཏེ་ཧ་མ་གོ་བ་ལས་བརྟེན་ཏེ་སྦེ་ཏེ་གནས་ཚུལ་ཅིག་ཧིང་སངས་ས་སྦེ་ང་བཅས་ཀྱི་མི་སེར་ལུ་ཏེ་གོ་ཤེས་ཏེ་སྦེ་ཏེ་སླབ་ནི་གི་གོ་སྐབས་ཅིག་མ་ཐོབ་པ་ལས་བརྟེན་ཏེ་འདི་བཟུམ་འདི་བསམ་འཆར་འདྲ་མིན་སྣ་ཚོགས་དང་ཏེ་དོགས་པ་འདྲ་མིན་སྣ་ཚོགས་བཀོད་དགོ་མི་འདི་ཏེ་རྒྱུ་མཚན་འདི་ལས་བརྟེན་ཏེ་སྨོ་ཟེར་ཞུ་ནི། ཏེ་ཨ་ནི་ཨིནམ་ལས་བརྟེན་ཏེ་ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁག་ཆེ་བ་ར་ཏེ་མ་པ་ང་རའི་དཔྱད་ར་ཡོད་ལགས། ཏེ་ན་ཧིང་ང་བཅས་ཀྱི་གནམ་ལོ་2021མཇུག་བསྡུ་ཁམས་དེ་ཅིག་ནང་ལུ་ཏེ་ང་བཅས་ར་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ལས་རིམ་ད་རེས་བཟུམ་སྦེ་ར་ཏེ་འགོ་འདྲེན་འཐབ། སློབ་དཔོན་འཆི་མེད་ཁྱོད་ར་གིས་དྲི་བ་དེ་དྲིས་འབདཝ་ད་ལུ་གནམ་ལོ་2020དང་ཕྱདཔ་ད་ལུ་གནམ་ལོ་2021གི་ནང་འཁོད་ཐོན་སྐྱེད་ཡོང་འབོར་འདི་GDP འདི་ཏེ་ང་བཅས་ཀྱི་ད་དཔལ་འབྱོར་གྱི་ཡར་འཕར་འདི་ག་དེམ་ཅིག་སྦེ་འགྱོ་ཚུགས་ག་ཟེར། ཏེ་ནང་འཁོད་ཐོན་སྐྱེད་ཡོང་འབོར་ཟེར་བ་ཅིན་མི་སེར་སྤྱིར་བཏང་གིས་ཧ་མི་གོ་ནི་མས། ང་བཅས་ར་ཕལ་པ་འདི་ཚུ་གིས་ལགས། ད་ཏེ་GDP ཟེར་སླབ་སྟེ་འབད་རུང་ཏེ་མི་གིས་གོ་བ་ལེན་ཚུགས་པར་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་དཔལ་འབྱོར་གྱི་ཡར་འཕར་འདི་ཏེ་ག་དེམ་ཅིག་ལུ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ཨིན་ན། སྔོན་མ་གནས་སྟངས་ག་བཟུམ་ཅིག་ལུ་ཐུག་སྟེ་ཡོདཔ་ཨིན་ན་གི་ཏེ་ང་བཅས་ཀྱིས་གསུང་གྲོས་ཅིག་གནང་གནངམ་དོགས་སེལ་རྐྱབ་འབདཝ་ད་ལུ་གནམ་ལོ་2021གི་འདི་འབད་བ་ཅིན་ཏེ་ཀླད་ཀོར་གྱི་འོག་འཇུག་ནེ་གེ་ཊིབ་10གུ་ལྷོད་ཅི་ཟེར། ཏེ་སྤྱིར་བཏང་གི་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཞིནམ་ད་ཡར་རྒྱས་འགྱོ་མི་གི་རྒྱལ་ཁབ་ཡར་རྒྱས་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཡར་རྒྱས་འགྱོ་ཚར་ཚར་བའི་གི་རྒྱལ་ཁབ་ཏེ་འཛམ་བུ་གླིང་ནང་ལུ་རྒྱལ་སྤྱི་གི་ནང་ལུ་ཏེ་རྒྱལ་ཁབ་ཡོད་རིགས་རྣམས་ཏེ་དཔལ་འབྱོར་གྱི་གནས་སྟངས་འདི་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་མི་འདི་ཀུན་གྱིས་མཁྱེན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ན་ཧིང་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་གནམ་ལོ་2021ནང་ལུ་ང་བཅས་ར་རྒྱལ་རབས་ནང་བྱུང་མ་མྱོང་བའི་གི་ཏེ་དཔལ་འབྱོར་འདི་ཏེ་གནམ་མེད་ས་མེད་དཔལ་འབྱོར་འདི་ལུ་ཐབས་སྦོམ་སྦེ་ར་ཆག་ཅི་ཟེར། དེ་འབདཝ་ད་ལུ་ད་ང་བཅས་ར་གིས་ནཱ་ལས་ཕར་ཏེ་ནད་གཞི་འདི་གི་གདོང་ལེན་འབད། ཏེ་ནད་གཞི་འདི་གི་མཇུག་རིལ་ཏེ་ནཱ་ལས་ཕར་ང་བཅས་ཀྱིས་ཏེ་གོམ་པ་མདུན་དུ་སྤོ་སྦེ་འགྱོ་བའི་སྒང་ལས་ཏེ་གོ་ལེ་གོ་ལེ་སྦེ་ཏེ་ང་བཅས་ར་གིས་ལཱ་འབད་དོ་མ་བཅའ་ནད་གཞི་གི་གདོང་ལེན་འབད་དོ་མ་བཅའ་བར་སྦེ་ཏེ་འབད་ནི་གི་ཏེ་ཁོ་ང་བཅས་ཀྱིས་ཤེས་ཡོན་ཅིག་ཐེབས་སྦེ་ར་ཐོབ་ཚུགས་ཅི། ད་ཨ་ནི་འབདཝ་ད་ལུ་གནམ་ལོ་2021ནང་འབད་བ་ཅིན་ནང་འཁོད་ཐོན་སྐྱེད་ཡོང་འབོར་འདི་དཔལ་འབྱོར་གྱི་ང་བཅས་ཀྱི་ཡར་འཕར་འདི་ཏེ་ང་བཅས་ཀྱི་ཀླད་ཀོར་ལས་བཏོན་ཏེ་སྦེ་ཏེ་ང་བཅས་པོ་ཟི་ཊིབ་སའིཌ་ནང་ལུ་འབག་འོང་ནི་ཟེར་མི་འདི་ང་ཁས་ལེན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོང་འབོར་འདི་GDP འདི་ཏེ་རྩིས་ཁྲ་སྟོནམ་ད་ལུ་ཏེ་དབྱེ་ཁག་གཉིས་སྦེ་སྟོན་ནི་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་ར་ཀེ་ལེན་ཌར་ཡར་ཟེར་དབྱིན་ཟླ་དང་པ་ལས་འགོ་བཙུགས་དབྱིན་ཟླ་12པ་ཚུན་ཚོད་ཀྱི་ང་བཅས་སྤྱིར་བཏང་རྒྱལ་སྤྱི་གི་གནས་ཚད་ཁར་འབད་བ་ཅིན་ཏེ་གཞི་འདི་ཨ་ནཱ་ལུ་བཞག་འོང་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་འཆར་ལོ་གི་འདི་ལུ་གཞི་བཞགཔ་ཨིན་ཟེར་ཞུ་ནི་ལགས། འཆར་ལོ་འདི་འགོ་ནམ་ཅིག་སྨོ་ཟེར་བ་ཅིན་ལོ་ཨ་རྟག་ར་དབྱིན་ཟླ་བདུན་པ་ལུ་ཏེ་ང་བཅས་འཆར་ལོ་གསརཔ་འགོ་ཕྱེཝ་ཨིན་ལགས། ཏེ་འགོ་འདི་ནམ་བསྡམ་སྨོ་ཟེར་བ་ཅིན་ཤུལ་མ་གི་ལོ་འདི་དབྱིན་ཟླ་དྲུག་པ་ནང་ལུ་འགོ་བསྡམ་མི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་ང་བཅས་ཀྱིས་རྩིས་ཁྲ་གཉིས་སྦེ་སྟོན་ནི་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ན་ཧིང་ང་ར་གིས་ནཱ་ཁས་ལེན་དོ་བཟུམ་སྦེ་ར་ད་གནམ་ལོ་2021དང་ཕྱདཔ་ད་ལུ་གནམ་ལོ་2021གི་ནང་འབད་བ་ཅིན་ངེས་ཏིག་སྦེ་འདི་གི་རྩིས་ཁྲ་འདི་ཏེ་ད་ནངས་པ་གནངས་ཚེ་དབྱིན་ཟླ་བདུན་པ་ནང་ཐོན་འོང་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ལས་སྡེ་སྣ་མང་གི་ཐོག་ལས་སྦེ་ཏེ་ལས་སྡེ་འདི་ཚུ་ནང་ལས་ང་བཅས་ཀྱིས་ཏེ་ཐོ་འདི་ཚུ་ཏེ་རྩིས་ཁྲ་འདི་ཚུ་ལེན་དགོཔ་ལས་བརྟེན་ཏེ་སྦེ་ད་ཨ་ནི་ཚུ་ག་ར་ལེན་ཞིནམ་ད་NSB ཟེར་ང་བཅས་རྒྱལ་ཡོངས་ཏེ་ང་བཅས་ཀྱི་ཡར་ལུ་རྩིས་ཞིབ་རུ་ཁོང་ར་གིས་ག་ར་ཏེ་ལམ་ལུགས་ལྟར་དུ་སྦེ་ཏེ་དབྱེ་ཞིབ་རྐྱབ་བལྟ་ཞིནམ་ད་སྦེ་ཏེ་རྒྱལ་ཡོངས་ཀྱི་གནས་ཚད་འདི་ཏེ་ངེས་ཏིག་སྦེ་གཞུང་འབྲེལ་དུ་ཏེ་དབྱིན་ཟླ་བདུན་པ་ནང་ལུ་ཨ་རྟག་འབད་བ་ཅིན་དབྱིན་ཟླ་བརྒྱད་པ་དེ་ཅིག་ནང་འབདཝ་མས་ལགས། དགུ་པ་ནང་འབདཝ་མས། དེ་འབདཝ་ད་དུས་ཅི་ལས་ང་བཅས་ར་འགྱུར་བཅོས་ཆུང་ཀུ་ཅིག་སྦེ་ཚུར་འཐེན་དགོ་པས། འདི་ན་ཧིང་གི་ང་བཅས་ཀྱི་ནང་འཁོད་ཐོན་སྐྱེད་དཔལ་འབྱོར་གྱི་ཚད་གཞི་འདི་སང་ཕོད་ཀྱི་ལོ་དབྱིན་ཟླ་དགུ་པ་ལས་ཕར་བཏོནམ་ད་ཨ་ཙི་ཅིག་གནས་གཞི་མི་འགྲིག་པས་ཟེར་ཏེ་ཚུར་འཐེན་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་ཕོ་ཚོད་དཔག་དོ་བཟུམ་སྦེ་ར་ཐོན་འོང་ཟེར་ཞུ་ནི་ལགས། ད་གནམ་ལོ་2021གི་འདི་ང་བཅས་ཀྱིས་ད་ལྟོ་ཕོ་ཚོད་དཔགཔ་བཟུམ་སྦེ་མཇལཝ་འདྲཝ་ཅིག་འབད་དེ་འབད་བ་ཅིན་ཏེ་པོ་ཟི་ཊིབ་ནང་ཐོན་པའི་གི་ཁར་ལུ་བདུན་དང་ཚག་བརྒྱད་དེ་ཅིག་འགྱོ་འོང་ཟེར་ཞུ་ནི་ལགས། 3.8% གུ་ལགས་པོ་ཟི་ཊིབ་གུ་ལགས། ད་རའུནཌ་ཨོཕ་འབད་བ་ཅིན་སྤྱི་བསྡོམས་རྐྱབ་པ་ཅིན་བརྒྱ་ཆ་ལས་84དེ་ཅིག་གུ་ལུ་ང་བཅས་ཡར་བསྐྱལ་ཚུགས་ནི་མས་ཟེར་ཞུ། ད་ཨ་ནི་འབདཝ་ད་ལུ་ང་བཅས་ར་གི་སྤྱིར་བཏང་གི་ང་བཅས་ཀྱི་རྒྱལ་ཁབ་ནང་ལུ་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་དཔལ་འབྱོར་གྱི་ཚད་གཞི་འབད་དོ་རུང་རོགས་བཟུམ་སྦེ་སྦོམ་ག་ནི་ཡང་མེད་ལགས། མེད་དེ་ར་འབད་དེ་འབད་ས་ཅིག་རུང་ཚར་གཅིག་ཐབས་ཆག་སྟེ་འབད་དེ་འབད་ས་ཅིག་རུང་གནས་སྟངས་འདི་དུམ་གྲ་ཅིག་ལེགས་བཅོས་འགྱོ་བའི་སྒང་ལས་ཏེ་ཁོ་ར་ཤུགས་ཀྱིས་ར་མར་ཀེཊ་ཕོརསི་གིས་ཁོ་ར་ཤུགས་ཀྱིས་ར་ཏེ་ངམ་ངམ་ཤུགས་ཀྱིས་སྦེ་ཏེ་ལོག་འོང་ནི་གི་གོ་སྐབས་སྦོམ་སྦེ་ར་འདུག། ལགས། ཏེ་ང་བཅས་ཕོ་ཚོད་དཔག་སྟེ་འབད་རུང་ཏེ་ན་ཧིང་ང་ར་གིས་ཁས་ལེན་དོ་བཟུམ་སྦེ་ཏེ་དཔལ་འབྱོར་འདི་ཀླད་ཀོར་འོག་འཇུག་ལས་བརྟེན་ཏེ་སྦེ་ཏེ་ཡར་ཕར་སྦོམ་སྦེ་ར་འགྱོ་ནི་གི་ཏེ་ང་བཅས་ཚོད་རྩིས་བཀོད་དེ་སྦེ་ཡོད་ཟེར་ཞུ་ནི། ལགས། ད་ཚོད་རྩིས་འདི་གཞི་ག་ཅི་ལུ་བཞག་སྟེ་སྦེ་བཀོད་དགོཔ་སྨོ་ལགས། ག་ཅི་ཟེར་བ་ཅིན་ན་ཧིང་ནཱ་བློན་པོ་ང་རའི་ལས་རིམ་ནང་ལུ་བྱོན་པའི་སྐབས་སུ་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་མི་གི་ལས་སྡེ་ཁག་དག་པ་ཅིག་ནཱ་གིས་ཏེ་ངོ་སྤྲོད་མཛད་འབདཝ་ད་ལུ་གཅིག་འདི་ང་བཅས་ར་སོ་ནམ་དང་དེ་ལས་ད་སྒོ་ནོར་ནགས་ཚལ་གྱི་ཏེ་ཐོན་ཤུགས་ཡར་དྲག་བཏང་ནི་དང་དེ་ལས་དེ་བཟུམ་སྦེ་བཟོ་སྐྲུན་དང་ཏེ་ཞབས་ཏོག་གི་དེ་ལས་ཨ་ནི་བཟུམ་སྦེ་འབདཝ་ད་ལུ་དེ་ཚུ་གི་ཐད་ཁར་འབདཝ་ད་ལུ་ཏེ་རྒྱལ་ཁབ་ནང་ལུ་མ་དངུལ་བཟོ་མི་འབོར་ཆེ་ཏོག་ཏོ་འདི་ཞབས་ཏོག་གི་ལས་སྡེ་ཞབས་ཏོག་ཚུ་གི་ནང་ལས་ལྟ་བཤལ་གྱི་ལས་སྡེ་མས། དེ་ནི་ད་ལྟོ་ཏེ་གཞུང་འབྲེལ་སྒོ་ཕྱེ་སྟེ་ཡོད་པའི་གི་ལོ་རྒྱུས་མ་གོ་ལགས། ཨ་ནི་བཟུམ་སྦེ་འབདཝ་ད་ལུ་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་དམའ་ཤོས་ནང་ལས་ཏེ་ཡར་མཐོ་ཤོས་ཏེ་ད་ནེ་གེ་ཊིབ་ནང་ལས་ཡར་པོ་ཟི་ཊིབ་ནང་ལུ་སྟོན་ནི་གི་ཏེ་ད་འོས་འབབ་ཅིག་ག་དེ་སྦེ་ཐོན་སོངམ་སྨོ་ལགས། ད་མ་པ་ནེ་གེ་ཊིབ་ནང་ལས་པོ་ཟི་ཊིབ་ནང་སྟོན་དགོ་མི་འདི་མ་པ་དཔལ་འབྱོར་ལུ་ཐབས་ཆག་དགོ་མི་འདི་གི་རྒྱུ་མཚན་ངོ་མ་ར་ཨ་རྟག་འབད་མི་ལཱ་འདི་འབད་ནི་མེདཔ་སྦེ་འགྱོ་ཡི་པ་ལགས། འགྲོ་འགྲུལ་བཀག་དམ་ཨིན་ཟེར་གོ་ལགས། ཨ་རྟག་འབད་ནི་གི་ལཱ་འདི་འབད་མ་ཚུགས་པར་ཏེ་ག་ར་ཁྱིམ་ནང་ལུ་བཞུགས་དགོཔ་སྦེ། ང་བཅས་ར་མི་དང་མི་གི་བར་ན་ས་སྟོང་བཞག་དགོཔ་སྦེ་ནད་ཡམས་ཀྱི་གདོང་ལེན་གྱི་སྒྲིག་གཞི་ར་ཨ་ནི་སྦེ་ཡར་སོ་ཡི་པ་ལགས། ད་ཨ་ནི་སྦེ་འགྱོ་བའི་སྒང་ལས་ཨ་རྟག་འབད་མི་ལཱ་འདི་འབད་མ་ཚུགས་ཟེར་ཞུ་ནི་ལགས། ཏེ་ཨ་རྟག་འབད་མི་ལཱ་འདི་འབད་མ་ཚུགས་པར་འབད་བའི་སྒང་ལས་ཏེ་བཙོང་མི་གིས་བཙོང་མ་ཚུགས། ཉོ་མི་གིས་ཉོ་མ་ཚུགས། ཚོང་འབྲེལ་འཐབ་མི་གིས་འཐབ་མ་ཚུགས་པར་སྦེ་འགྱོ་བའི་སྒང་ལས་ཏེ་དཔལ་འབྱོར་ལུ་ཐབས་ཆགཔ་ཟེར་རུང་འདི་ཨིན་ཟེར་ཞུ་ནི་ལགས། མ་པ་ང་བཅས་སྤྱིར་བཏང་གི་ལས་སྡེ་ཁག་ཆེཝ་ལས་སྡེ་གསུམ་ཏེ་འདི་ནང་ལུ་ལས་སྡེ་གསུམ་འདི་ང་བཅས་ར་མཇལ་བལྟཝ་འབད་བ་ཅིན་དང་པ་འདི་ང་བཅས་སོ་ནམ་གྱི་ལས་སྡེ་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་གནམ་ལོ་2021ལས་འགོ་བཟུང་སྟེ་སྦེ་གཅིག་འདི་ང་བཅས་རྒྱལ་ཁབ་ནང་ལུ་ཁྱད་ཆོས་བཟངམ་ཅིག་ལེགས་བཅོས་ཅིག་ག་ཅི་ཐོན་འོང་ཡི་ཟེར་བ་ཅིན་སོ་ནམ་ནང་ལུ་ཤུགས་བཏོན་ཚུགས་ཅི་ཨིན་ཟེར་ཞུ་ནི་ལགས། སོ་ནམ་གྱི་ཐོན་ཤུགས་ལུ་ཤུགས་བཏོན་ཡི་ཟེར་ཞུ་ནི་ལགས། ཕྱི་ཁ་ལས་སྔོན་མ་ཕྱི་ཁ་ལས་ང་བཅས་ཀྱིས་ནང་འདྲེན་འབད་དེ་ཡོད་མི་འདི་ཏེ་སོ་ནམ་གྱི་ལཱ་ལུ་ཤུགས་བཏོནམ་ལས་བརྟེན་ཏེ་སྦེ་ཧ་ལམ་ཅིག་འདི་ང་བཅས་ནང་འཁོད་ནང་ལས་ཏེ་ཐོན་ཚུགསཔ་སྦེ་ཏེ་བཟའ་འཐུང་གི་ཏེ་ང་བཅས་ཀྱི་ཉེན་སྲུང་ནང་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ཅི་ཟེར་ཞུ་ནི་ལགས། ད་སོ་ནམ་གྱི་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་སོ་ནམ་གྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཡར་འཕར་ལུ་ག་དེམ་ཅིག་གི་ཕན་ཐོགས་ནུག་ཟེར་བ་ཅིན་སྔོན་མ་གནམ་ལོ་2015གི་སྔོན་མ་འབད་བ་ཅིན་བརྒྱ་ཆ་ལས་15དེ་ཅིག་གིས་ཁོ་གིས་འདི་ནང་ལུ་སྤྱིར་བཏང་གི་དཔལ་འབྱོར་གྱི་ཡར་འཕར་ལུ་ཕན་མི་ཐོགས་ལགས། ཏེ་འདས་པའི་གི་ལོ་གཉིས་ནང་ལུ་ང་བཅས་ཀྱིས་ཏེ་རྩིས་ཁྲ་ཅིག་བཏོན་ཏེ་སྦེ་བལྟཝ་ད་ལུ་འདི་གིས་སྦེ་ཡོདཔ་ཅིག་བརྒྱ་ཆ་ལས་19འཛེགས་ཅི་ཟེར་ཞུ་གེ། བརྒྱ་ཆ་ལས་84ཡར་འཛེགས་ཡར་སོ་ཡི་ཟེར་ཞུ་ནི་ལགས། ད་གཅིག་འདི་ཞབས་ཏོག་གི་ལས་སྡེ་འདི་ཨིན་ཟེར་ཞུ་གེ་ལགས། སར་བིསི་སེཀ་ཊར། ད་ཞབས་ཏོག་གི་ལས་སྡེ་འདི་འབད་བ་ཅིན་ཏེ་མ་པ་ཁྱོད་ར་གིས་གསུང་དོ་བཟུམ་མའི་ཞབས་ཏོག་ལས་སྡེ་གི་ནང་ལུ་གཅིག་འདི་ང་བཅས་ལྟ་བཤལ་དང་འབྲེལ་བའི་གི་ལས་སྡེ་འདི་ཨིན་ཟེར་ཞབས་ཏོག་གི་ལས་སྡེ་ཨིན་ལགས། ཏེ་ཞབས་ཏོག་གི་ལས་སྡེ་ཟེརཝ་ད་འདི་གིས་རྐྱངམ་ཅིག་མེན་ལགས། ང་བཅས་ཀྱི་ཕའི་ནེན་ཤཱལ་སར་བི་སེས་ལོ་ཊེ་རཱནསི་པོར་ཊེ་ཤཱན་ཀོ་མིའུ་ནི་ཀེ་ཤཱན་ཟེར་ཞབས་ཏོག་ལས་སྡེ་ལེ་ཤ་ར་ཡོད་པ་ལགས། ད་ཐོ་ཕོག་ངེས་ཏིག་སྦེ་ཐོ་ཕོག་མི་འདི་ར་ང་བཅས་ཀྱི་ལྟ་བཤལ་དང་ལྟ་བཤལ་དང་འབྲེལ་བའི་གི་ལས་སྡེ་འདི་ཚུ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ནང་ལུ་དུམ་གྲ་ཅིག་ཐོ་ཕོག་ཅི། ཨིན་དེ་ར་འབད་དེ་འབད་ས་ཅིག་རུང་ད་ང་བཅས་ཀྱི་ལྟ་བཤལ་དང་འབྲེལ་བའི་གི་ལས་སྡེ་གཅིག་འདི་ང་བཅས་ཟ་ཁང་འདི་ཚུ་ཨིན་མས་ལགས། ཟ་ཁང་འདི་ཚུ་གི་ཐད་དུ་འབད་བ་ཅིན་ཏེ་ང་བཅས་ར་ནད་ཡམས་ཀྱི་སྒྲིག་གཞི་དང་བསྟུན་ཏེ་སྦེ་རྒྱལ་ཁབ་ནང་ན་ལས་ཉེན་ཁ་ཡོད་པའི་གི་ས་གོ་ནང་ལས་ཉེན་ཁ་མེད་པའི་ས་གོ་ནང་འགྱོ་སྟེ་འབད་རུང་ཏེ་ཟུར་བཞག་ནང་ལུ་ཉིནམ་བདུན་སྡོད་དགོ་ལོ་ཟེར། ཕྱི་ཁ་ལས་འོང་པ་ཅིན་ཏེ་ཉིན་གྲངས་14སྡོད་དགོ་ཟེར་སྒོ་ལས་ཟ་ཁང་འདི་ཚུ་ཡང་ཏེ་མ་པ་གཅིག་གིས་སླབ་སྲོལ་སླབ་པའི་བློ་དང་འདྲ། ཏེ་ང་བཅས་ར་ཆུ་མ་སྐམ་ཅིག་ཉ་མ་ཤིཝ་ཅིག་ཟེར་དོ་བཟུམ་སྦེ་ཁོང་ར་གིས་ཏེ་ཟ་ཁང་གི་ཏེ་ ཏེ་ཐོན་སྐྱེད་འདི་ཚུ་ཏེ་ཧམ་བཏང་མ་དགོཔ་ཅིག། ལགས། ཅ་ཆས་འདི་ཚུ་མེདཔ་འགྱོ་མ་དགོ་པའི་གི་ཏེ་གནས་སྟངས་གུ་ལུ་ཏེ་ང་བཅས་ཀྱིས་ཐུག་ཚུགས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་སྤྱིར་བཏང་ཞབས་ཏོག་གི་ལས་སྡེ་ནང་ལུ་ཏེ་སྔོན་མ་བཟུམ་སྦེ་ཏེ་ག་དེ་སྦེ་ཚུགས་པ་ལགས། འདི་གིས་ཏེ་དཔལ་འབྱོར་གྱི་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཏེ་འདས་པའི་གི་ལོ་གཉིས་ནང་གི་ལོ་གཉིས་ནང་ལུ་འདི་གིས་ཏེ་ང་བཅས་ར་ཕན་པ་ག་ནི་ཡང་མེད་ཟེར་ཞུ་ནི། ཨིན་རུང་ང་བཅས་ར་ལས་སྡེ་སྦོམ་ཤོས་ཅིག་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་ཏེ་རྒྱ་ཆེཝ་སྦེ་ར་ཏེ་ཀོན་ཊི་བིའུ་ཤཱན་GDP ཀོན་ཊི་བིའུ་ཤཱན་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཟོ་སྐྲུན་ལས་སྡེ་ཨིན་ཟེར་ཞུ་གེ་ལགས། ད་བཟོ་སྐྲུན་གྱི་ལས་སྡེ་གི་འོག་ལུ་འབད་བ་ཅིན་ཏེ་ང་བཅས་བཟོ་གྲྭ་ལས་སྡེ་འདི་ཚུ་འདི་ནང་འཛུལ་ཡི་ལགས། དེ་ལས་གློག་མེ་ལས་སྡེ་ཡང་འདི་ནང་ལུ་འཛུལ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཨ་ནི་ད་བཟོ་སྐྲུན་ལས་སྡེ་འདི་འབད་བ་ཅིན་གནམ་ལོ་2021ལས་འགོ་བཟུང་སྟེ་འབད་ང་བཅས་བཟོ་སྐྲུན་ལས་སྡེ་འདི་ནང་ལུ་ཏེ་གནམ་མེད་ས་མེད་ཤུགས་བཏོན་ཚུགས་ཅི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚོད་རྩིས་བཀོདཔ་ད་ལུ་ཏེ་གཅིག་འདི་ཏེ་གཞི་རྟེན་ས་འདི་ངོ་མ་ར་བཟོ་སྐྲུན་ལས་སྡེ་གིས་སྦེ་ཏེ་ང་བཅས་དཔལ་འབྱོར་ལུ་ཏེ་ང་བཅས་ར་གི་ལཱ་འདི་ཨ་རྟག་ཧ་ལུགས་སྦེ་ཏེ་འབད་ཚུགས་པ་ལས་བརྟེན་ཏེ་སྦེ་ཏེ་དུམ་གྲ་ཅིག་འདི་གིས་ཕན་ཐོགས་ཚུགས་ཅི། ཁག་ཆེ་བ་ཅིག་འདི་ང་བཅས་ཀྱི་བརྒྱ་ཆ་ལས་དཔྱད་པ་ཅིན་བརྒྱ་ཆ་37དེ་ཅིག་ནང་འཁོད་ཐོན་སྐྱེད་ཡོངས་འབོར་ནང་ལུ་GDP ལུ་ང་བཅས་གཞུང་གི་འཆར་དངུལ་གྱིས་སྦེ་ཏེ་འདི་གིས་སྦེ་ཕན་ཐོགས་ལགས། ཏེ་ང་བཅས་གཞུང་གི་འཆར་དངུལ་འདི་ག་ར་ང་བཅས་ཀྱི་གཞུང་གི་འཆར་དངུལ་འདི་ལོ་ལྟར་བཞིན་དུ་འཆར་དངུལ་གྱི་སྙན་ཞུ་འདི་ཡར་ཚོགས་ཁང་ཆེནམོ་འདི་ནང་ལུ་ཕུལ་སྦེ་ཏེ་འཆར་དངུལ་གྱི་སྙན་ཞུ་ཕུལ་ཡར་ལས་ཆ་འཇོག་གྲུབ་དོ་བཟུམ་སྦེ་ར་ཚད་གཞི་འདི་ང་བཅས་ཀྱིས་བསྟར་སྤྱོད་འབད་དེ་སྦེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་དངུལ་འདི་འགྱོ་ས་འདི་ང་བཅས་དཔལ་འབྱོར་ནང་ཨིན་པས་ལགས། ཨི་ཀོ་ནོ་མི་ནང་ཨིན་པས། ད་ཨ་ནི་འབད་ནི་འདི་འདི་གིས་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་GDP ལུ་ཕན་སྦོམ་སྦེ་ར་ཐོགས་ཚུགས་པས། འདི་ཨིན་པ་ལས་བརྟེན་ཏེ་སྦེ་གནམ་ལོ་2021ལས་འགོ་བཟུང་སྟེ་སྦེ་ཨ་རྟག་མ་བཞག་པའི་གི་དངུལ་འདི་ང་བཅས་ཐེབས་སྦེ་གསར་སྒྲུབ་ཀྱི་ཟད་འགྲོ་འདི་ཨ་རྟག་བ་ལྷགཔ་སྦེ་ཨ་རྟག་དང་ཕྱདཔ་ད་ལུ་བརྒྱ་ཆ་30 40གི་ཡར་སེང་རྐྱབ་སྟེ་སྦེ་བརྒྱ་ཆ་50གི་ཡར་སེང་རྐྱབ་སྟེ་སྦེ་ང་བཅས་ཀྱིས་གསར་སྒྲུབ་ཀྱི་མ་དངུལ་སྦེ་བཙུགས་དགོ་མི་འདི་འདི་ཨིན་ཟེར་ཞུ་གེ་ལགས། ད་ཨིང་སྐད་ནང་འབད་བ་ཅིན་expansionary fiscal policy ཟེར། ད་ཨ་ནི་ང་བཅས་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་པའི་གི་ནམ་དུས་འདི་ནང་འབད་བ་ཅིན་ཏེ་ང་བཅས་ར་གི་སྤྱིར་བཏང་གི་ཏེ་ང་བཅས་ཀྱི་དཔལ་འབྱོར་ནང་ལུ་ཏི་རུ་ག་དེམ་ཅིག་བཙུགས་ཚུགས་ཚུགས་བཙུགས་དགོ་པས་ལགས། ཏེ་འདི་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་འདི་འབད་བ་ཅིན་གཞན་མི་རྒྱལ་ཁབ་དང་ཏེ་ཟུར་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་སྒེར་སྡེ་གནམ་མེད་ས་མེད་ཅིག་ཏེ་ཤུགས་ད་ལྟོ་ནཱ་སྒེར་སྡེ་འདི་ཡོད་ནི་ཡོདཔ་སྨོ། དེ་འབདཝ་ད་མང་ཆེ་ཤོས་ཅིག་ང་བཅས་ཀྱི་ཏེ་ལེའུ་བཙུགས་མི་འདི་ང་བཅས་དཔལ་འབྱོར་ནང་ལུ་ལེའུ་བཙུགས་མི་འདི་གཞུང་ར་ཨིན་པས་ལགས། ད་ལྟོ་སྲིད་བྱུས་ཀྱི་ཐད་ལས་འབད་རུང་དངུལ་གྱི་དངུལ་རྐྱང་གི་ཐད་ལས་འབད་རུང་ཏེ་ང་བཅས་ཀྱི་གཞུང་གི་ཟད་འགྲོ་འདི་ཐེབས་སྦེ་བཏངམ་འདི་འབད་བ་ཅིན་དཔལ་འབྱོར་ལུ་ཐད་ཀར་གྱི་ཕན་ཐབས་ཡོད་པ་ལས་བརྟེན་ཏེ་སྦེ་འདས་པའི་གི་ལོ་འཆར་ལོ་2020དང་21 དུས་ཅི་ད་རེས་ཀྱི་འཆར་ལོ་2021དང་22ནང་ལུ་ང་བཅས་ཀྱི་གསར་སྒྲུབ་ཀྱི་ཟད་འགྲོ་འདི་འབོར་ཆེ་ཏོག་ཏོ་སྦེ་ཐེབས་སྦེ་བཙུགས་པ་ལས་བརྟེན་ཏེ་སྦེ་ནང་འཁོད་ཐོན་སྐྱེད་ཡོངས་འབོར་འདི་ཀླད་ཀོར་འོག་འཇུག་ལས་བརྟེན་ཏེ་སྦེ་ཡར་སྐྱེད་ཚུགས་པའི་གི་ཚོད་རྩིས་འབད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ། ལགས། བློན་པོ་ཅིག་ཨ་ནི་ཞུ་དགོ་དོ་མས་ལགས། ད་གཅིག་འདི་ང་བཅས་ར་ལྟ་བཤལ་དང་འབྲེལ་བའི་གི་ད་ཞབས་ཏོག་གི་ཏེ་ལས་སྣ་ལས་བརྟེན་ཏེ་སྦེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་པས་ཟེར་འབདཝ་ད་ལུ་ད་ལྟ་བཤལ་གཞན་མི་ཕར་བཞག་ཞིནམ་ལས་ཟ་ཁང་དང་འབྲེལ་བའི་གི་ཏེ་ད་ཚོང་འབྲེལ་བཅས་ལུ་སྒོ་ཕྱེ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་ད་གཞུང་ལུ་ཏེ་ད་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་པའི་གི་གནས་ཚུལ་ཅིག་ནཱ་གིས་གསུངས་ཏེ། ད་སྤྱིར་བཏང་ང་བཅས་ཀྱིས་མཇལཝ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་ལུ་ཕན་ཐོགས་མི་འདི་གཞུང་གིས་མ་དངུལ་བཏངམ་ལས་བརྟེན་ཏེ་སྦེ་ཟ་ཁང་ནང་ལུ་འགྲོ་སོང་ག་དེམ་ཅིག་གནསཔ་ཅིག་ཀོ་རེན་ཊིན་ཟེར་ང་བཅས་ར་ཟུར་བཞག་ནང་ལུ་སྡོད་པའི་མཐུན་རྐྱེན་གྱི་མ་དངུལ་འདི་ཚུ་ག་ར་གཞུང་གིས་གནང་དེས་ལགས། ཕྱི་ཁ་ལས་མགྱོནམ་འོང་སྟེ་གིས་སྦེ་ཕྱི་ཁ་ལས་གཞན་མི་གིས་ལྟ་བཤལ་ཚུ་འོང་སྟེ་སྦེ་བཟོ་བཟོཝ་གི་མ་དངུལ་ཅིག་མས། ཨ་ནི་འབདཝ་ད་ལུ་གཞུང་གིས་གཡས་ཁ་ཐུག་ལས་འཐུ་སྟེ་སྦེ་ཕར་གཡོན་ཁ་ཐུག་ལུ་བཙུགས་བཞག་སྟེ་སྦེ་ལོག་སྟེ་སྦེ་དོ་རུང་ཡར་གྱི་གྲངས་སུ་བཙུགས་ཏེ་སྦེ་ཚད་རྩིས་སྡོམ་འཐབ་འདྲཝ་ཅིག་འབད་བ་ཅིན་ཏེ་ཕར་སྦེ་བཙུགས་ཏེ་སྦེ་ལོག་མཐོང་མས། དེ་འབདཝ་ད་ནཱ་ཕྱི་ལུས་མི་འདི་ཏེ་ནང་འཁོད་ཐོན་སྐྱེད་ཡོངས་འབོར་ནང་ལས་འདི་ཆད་དེ་ར་སྡོད་ནི་བཟུམ་སྦེ་ཏེ་དེ་སྦེ་མཇལཝ་མས་པ་ལགས། དེ་ཅིག། དེ་སྦེ་མི་འགྱོ་ཟེར་ཞུ་ནི་ལགས། ད་མ་པ་སྤྱིར་བཏང་གི་ང་བཅས་ཀྱི་ཨ་ནི་ད་ནད་གཞི་གི་སྒྲིག་གཞི་འདི་བཟུམ་ཅིག་མ་འོང་ཟ་ཁང་ནང་ལུ་ཟད་འགྲོ་ཐེབས་སྦེ་བཏང་མ་དགོཔ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་ལུ་འོང་འབབ་ག་ནི་ཡང་མེདཔ་སྦེ་ཡར་འགྱོ་ལགས། ཏེ་འདི་བཟུམ་ཅིག་དཀའ་ངལ་མ་བྱུངམ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཟུར་ཐེབས་སྦེ་ང་བཅས་ཀྱིས་ཟད་འགྲོ་ལོགས་སུ་སྦེ་བཏང་དགོ་པས་མ་ཐོནམ་འོང་ཟེར་ཞུ་ནི་ལགས། ད་ཨ་ནི་ཟད་འགྲོ་ལས་ཐེབས་སྦེ་བཏང་དགོ་པའི་སྒང་ལས་ང་བཅས་ར་ནང་འཁོད་ནང་ལས་ར་ཏེ་མ་དངུལ་འདི་བསྡུ་ལེན་འབད་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་སྐྱིན་འགྲུལ་ཞུཝ་མས་ཟེར་སླབ་མས་པ་ལགས། ཏེ་སྐྱིན་འགྲུལ་འདི་ག་ཅི་ལས་བརྟེན་ཏེ་ཞུཝ་སྨོ། སྐྱིན་འགྲུལ་ཞུ་ཐངས་ཀྱི་ལམ་ལུགས་འདི་མི་སེར་གྱིས་ཧ་མཁྱེན་དགོཔ་འདི་ཏེ་གནམ་མེད་ས་མེད་གལ་ཆེཝ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་གནམ་ལོ་2020དང་21གི་ནང་ལུ་ང་བཅས་ར་དངུལ་ཁང་གི་ལས་སྡེ་ཡོདཔ་ཅིག་ཁོང་བརྒྱད་དེ་ཅིག་ཡོད་ལགས། ཏེ་ངན་བཅོལ་གྱི་ལས་སྡེ་གཉིས་དང་ཏེ་དངུལ་ཁང་ཐད་ཀར་སྦེ་དངུལ་ཁང་གི་ཏེ་ཕྱག་ལཱ་གནང་མི་ཁོང་དྲུག་དེ་ཅིག་འདུག། ངན་བཅོལ་གྱི་ལས་སྡེ་གསུམ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལས་ཕར་བལྟཝ་ད་ལུ་ཏེ་དཔལ་འབྱོར་གྱི་ཏེ་ལས་སྣ་འདི་ཚུ་ཏེ་མནོ་མནོ་ས་འབད་མ་ཚུགས། ཏེ་འབད་གེ་ཟེར་མནོ་སྟེ་འབད་དེ་འབད་ས་ཅིག་རུང་རང་གི་ནང་ལུ་རྒྱལ་ཁབ་ཀྱི་གནས་སྟངས་འདི་སྟབས་བདེ་སྟེ་ཡར་སོང་སྟེ་འབད་རུང་ཕྱི་རྒྱལ་ཁབ་ལུ་ཡང་ཏེ་གནས་སྟངས་འདི་ང་བཅས་བ་ཏེ་མ་བྱོན་མ་ཤེས་དྲག་སྦེ་ཏེ་མི་མ་འགྱོ་ལགས། ད་ཨ་ནི་ཨིན་པ་ལས་བརྟེན་ཏེ་སྦེ་ཚོང་ལཱ་མེད་པའི་སྒོ་ལས་སྐྱིན་འགྲུལ་ཞུ་དགོཔ་མིན་ནུག། སྐྱིན་འགྲུལ་ཞུ་དགོཔ་མེད་པའི་སྒོ་ལས་དངུལ་ཁང་འདི་ཚུ་ཏེ་ཁེབ་ས་བཟོ་ཟེར་སླབ་སྟེ་འབད་རུང་ང་བཅས་ར་གི་དཔལ་འབྱོར་གྱི་ཡར་འཕར་ལུ་ཏེ་ཕན་རླབས་ཆེ་ནི་གི་ཏེ་ང་བཅས་ཁོང་རའི་ཁ་ཐུག་ལས་ཏེ་ཕན་ཐོགས་ནི་ཟེར་སླབ་སྟེ་འབད་རུང་ཏེ་རྩ་བ་ར་ཁོང་གི་ཚོང་འབྲེལ་ངོ་མ་འདི་ར་ ཏེ་སྐྱིན་འགྲུལ་བཏང་ནི་འདི་ཨིན་པས་ཏེ་ལགས། སྐྱིན་འགྲུལ་བཏངམ་ལས་བརྟེན་ཏེ་སྦེ་ཏེ་ཁོང་གི་འོང་འབབ་བཟོ་ཁེབ་ས་བཟོཝ་མས་ལགས། ད་ཨ་ནི་སྐྱིན་འགྲུལ་འདི་བཏང་མ་ཚུགས། དངུལ་ཁང་ནང་ལུ་ཏི་རུ་བཞག་མི་འདི་གྱངས་ཁ་མང་སུ་ཅིག་ཡར་སོ་ཡི། དངུལ་ཁང་ནང་ལས་ཕར་ཕྱི་ཁ་ལུ་ཏི་རུ་འགྱོ་ནི་འདི་གྱངས་ཁ་ཉུང་སུ་ཅིག་སྦེ་འགྱོ་འབདཝ་ད་ལུ་ཕར་ལུ་ཏི་རུ་བཞག་མི་འདི་ཚུ་ལུ་སྐྱེད་བྱིན་དགོཔ་ཅིག་སྦེ། ཕྱི་ཁར་སྐྱིན་འགྲུལ་བཏང་མི་ལས་སྐྱེད་མ་ཐོབ་འདྲཝ་ཅིག་སྦེ་འབདཝ་ད་ལུ་འདི་བར་ན་ལུ་བཏང་མ་ཐོནམ་མས་ལགས། ད་ཨ་ནཱ་ལས་ལེའུ་འདི་ག་ཅི་འཁྲབ་དགོཔ་སྨོ་ཟེར་བ་ཅིན་འདི་ནང་ལུ་བེ་ལེན་སིང་ཨེཀཊ་ཅིག་ང་བཅས་ཀྱིས་ཏེ་འདི་ནང་ལུ་ང་བཅས་ཀྱིས་ཡང་ཅིན་མཉམ་ཏོག་ཏོ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་གི་སྲིད་བྱུས་ལག་ལེན་འཐབ་དགོ་ཟེར་ཞུ་ནི་ལགས། ཏེ་གཞུང་གི་སྲིད་བྱུས་འདི་ག་ཅི་སྨོ་ཟེར་བ་ཅིན་གཞུང་གིས་སྦེ་ཏེ་ང་བཅས་ཀྱིས་སྦེ་ཏེ་ནང་འཁོད་ནང་ལས་ཏེ་ང་བཅས་ཀྱིས་བོནཌ་ཨི་ཤུ་ཨེནསི་སླབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱིས་ཏེ་ཕར་ལུ་ཁོང་ལུ་ཏེ་ཀོ་ཊེ་ཤཱན་བཟུམ་སྦེ་ཀོལ་འབད་ཞིནམ་ད་གཞུང་ལུ་ད་ཏི་རུ་ཨ་ནེམ་ཅིག་དགོ་ནི། ད་ཨ་ནི་ཁྱེད་ཀྱི་ཁ་ཐུག་ལས་ཏེ་སྐྱེད་ག་དེམ་ཅིག་སྦེ་བྱིན་ཚུགས་ག་ཟེར་ཞིནམ་ད་ཁོང་ར་བཅུད་བསྡོམས་རྐྱབ་ཞིནམ་ད་ཁྲེ་ཁྲེ་དངུལ་ཁང་བཞི་བཞི་ལྔ་ལྔ་བཅུད་བསྡོམས་རྐྱབ་ཞིནམ་ད་ཏེ་གཞུང་གིས་ཏེ་ཕར་ལས་ལེན་མི་སྒོ་ལས་ཐེལ་འབུམ་30-40་ལེན། ཏེ་ཨ་ནི་ལོག་སྟེ་ར་ང་བཅས་དཔལ་འབྱོར་ནང་བཙུགས་འབད་ད་པ་ལགས། འདི་མེན་པ་ཅིན་ཏི་རུ་འདི་དེ་སྦེ་ར་དངུལ་ཁང་ནང་ལུས་ཏེ་འོང་ཟེར་ཞུ་ནི། ད་ཨ་ནི་འབད་ནི་དཔལ་འབྱོར་ནང་ལུ་སར་ཀུ་ལར་ཨི་ཀོ་ནོ་མི་ཟེར་ཏེ་མ་གཞི་འདི་དཔལ་འབྱོར་གྱི་ཁྱད་ཆོས་ང་ར་མེན། ཨིན་ཏེ་ར་འབད་དེ་འབད་ས་ཅིག་རུང་ཏེ་ཕར་དང་ཚུར་ལས་ཏེ་ཁྱད་ཆོས་ཤེསཔ་མཐོང་མི་འདི་ཚུ་ལས་ཏེ་རང་གི་འགན་ཁུར་འདི་ཏེ་ངེས་ཏིག་སྦེ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ཤེསཔ་མཐོང་མི་དང་གཅིག་ཁར་བསྟུན་གྲོས་འདི་ཚུ་འཚོལ། ཏེ་རོགས་ཀྱིས་ཞིབ་འཚོལ་འབད་འབདཝ་གི་ཏེ་གྲུབ་འབྲས་འདི་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་མཇལ་བལྟ་འབདཝ་ད་ལུ་ཏེ་གནས་སྟངས་འདི་ཏེ་ལམ་ལུགས་འདི་ཨ་ནི་བཟུམ་སྦེ་འགྱོ་དགོཔ་ཅིག་སྦེ་ཨིན་ཟེར་ཞུ་ནི། ལགས། བློན་པོ་ད་ཅི་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་གནམ་ལོ་2021ལས་22ཀྱི་བར་ན་ལུ་ཏེ་ད་དངུལ་འབྲེལ་གྱི་སྟབས་བདེ་ཏོག་ཏོ་སྟབས་མ་བདེཝ་མ་བྱུངམ་བཟུམ་འབད་ཞིནམ་ལས་ཏེ་དེ་ནང་ལུ་ང་བཅས་ར་ཏེ་ད་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་བཙུགས་ཏེ་སྦེ་ལོ་རྒྱུས་སྦེ་གོཝ་མས། འཕྲལ་ཁམས་ཅིག་གི་གནས་ཚུལ་ནང་ལུ་མཇལ་དོ་བཟུམ་ཅིག་འབད་བ་ཅིན་ཏེ་གཞུང་ཏི་རུ་མེདཔ་འདི་མི་སེར་གྱིས་མཁྱེན་ག་ར་གིས་ཤེས་ཟེར་བའི་གི་གནས་ཚུལ་ཅིག་འབདཝ་ད་ལུ་དེ་གཉིས་ཨ་ཙི་ཙི་གོ་བ་ད་ལུ་སྦེ་འགྱོ་ནི་གི་ཉེན་ཁ་བཟུམ་ཅིག་ཚོརཝ་མས་ལགས། ཁྲེ་ཁྲེ་ཏེ་གཞུང་ཏི་རུ་མེདཔ་མི་སེར་གྱིས་མཁྱེན་ཟེར་ཁྲེ་ཁྲེ་གཞུང་ཏི་རུ་མང་ཡི་ཟེར་སྦེ་ཡོད་ཞིནམ་ལས་ཏེ་ནཱ་ཕར་ལུ་མ་དངུལ་འདི་ཚུ་གི་དཀའ་ངལ་མེད་པའི་གི་གནས་ཚུལ་སྦེ་ཏེ་དར་ཁྱབ་འགྱོ་དོ་བཟུམ་སྦེ་འབདཝ་ད་ལུ་དེ་གཉིས་ཅིག་ཁ་གསལ་ཏེ་སྦེ་གནང་དགོ་ནི་མས་ལགས། ང་བཅས་ར་གིས་སྤྱིར་བཏང་གི་མཁྱེན་དགོ་མི་འདི་ཏེ་ཟད་འགྲོ་ལུ་གཞུང་གི་ཟད་འགྲོ་ནང་ལུ་ཏེ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་ལགས། རི་ཀ་རེནཊ་ཨེགསི་པེན་སེས་ལགས། ད་གཅིག་འདི་ང་བཅས་ཀེ་པི་ཊལ་ཨེགསི་པེན་སེས་གསར་སྒྲུབ་ཨིན་པ་ལགས། ཏེ་གསར་སྒྲུབ་འདི་ང་བཅས་ཀྱིས་བཏང་ཤེསཔ་འདྲཝ་ཅིག་འབད་བ་ཅིན་ད་ཐང་ཐུད་འདི་ཤོར་སོང་ནུག་པ་ལགས། ང་ཕྲང་སྟེ་ཞུ་གེ་ལགས། ད་ལྟོ་ནད་ཡམས་འདི་མ་འོངམ་ཅིག་ང་བཅས་ལེགས་བཅོས་འབད་འོང་མ་སོང་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ཏི་རུ་མེད་པའི་གི་ལོ་རྒྱུས་འདི་འབད་བ་ཅིན་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་ཨིན་ཟེར་ཞུ་ནི་ལགས། ད་དཔལ་འབྱོར་ནང་ལུ་ང་ད་ཅི་ཞུ་དོ་བཟུམ་སྦེ་ད་ད་ཅི་གི་བློ་གི་འགྲེལ་བཤད་ལས་ཐུག་སྟེ་སྦེ་ང་ཞུ་དོ་ཅིག་འབད་བ་ཅིན་ང་བཅས་ར་གནམ་ལོ་2020དང་21ཏེ་མང་ཆེ་ཤོས་ཅིག་ང་བཅས་གནམ་ལོ་2021ནང་ལུ་ཏེ་ཚོང་ལཱ་འདི་ཚུ་ཚོང་པ་འདི་ཚུ་ད་ཨ་རྟག་ཧ་ལུགས་བཟུམ་སྦེ་ཚོང་རྐྱབ་མ་ཚུགས། གཞུང་གི་དབང་ཡོད་ཀྱི་ལས་འཛིན་འབད་རུང་འདྲ། སྒེར་སྡེ་གི་ཚོང་པ་འབད་རུང་འདྲ། ག་ར་འབད་དེ་འབད་ས་ཕྱིའི་མ་རྩ་གཞི་བཙུགས་འབད་མི་འབད་རུང་འདྲ། ཚོང་ལཱ་འདི་ཨ་རྟག་བཟུམ་སྦེ་ཏེ་འགོ་འདྲེན་འཐབ་མ་ཚུགས་པའི་སྒོ་ལས་ཏེ་གཞུང་གི་ཁྲལ་འདི་དུས་ཚོད་ཁར་བཏབ་མི་ཚུགས་པས་ཟེར་ཞུ་ནི་ལགས། བཏབ་སྟེ་འབད་དེ་འབད་ས་ཅིག་རུང་ང་བཅས་ཀྱིས་འོང་འབབ་ཀྱི་ཁྲལ་འདི་བསྡུ་ལེན་འབད་སྒོ་ལས་འོང་འབབ་མེད་པའི་སྒོ་ལས་ཁྲལ་བསྡུ་ལེན་འབད་སའི་ས་གོ་མིན་འདུག་པ་ལགས། ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་རྒྱུན་སྐྱོང་ཟད་འགྲོ་འདི་ང་བཅས་ཀྱིས་ནང་འཁོད་འོང་འབབ་ཀྱི་སྦེ་གི་འགབ་ཚུགསཔ་སྦེ་འབད་དགོ་ཟེར། ཕྱི་ལས་ཏི་རུ་ཤི་ཀི་ཅིག་ར་ང་བཅས་གནང་སྦྱིན་སྦེ་ཐོབ་སྟེ་འབད་རུང་ནང་འཁོད་འོང་འབབ་ཀྱི་ནང་འཁོད་ཀྱི་རྒྱུན་སྐྱོང་གི་ཟད་འགྲོ་ལུ་གཏང་ཐབས་མི་ཆོག་ཟེར་ཞུ་ནི་ལགས། ག་དེ་ནམ་ཚུན་ཚོད་བཏང་སྡོད་ནི་སྨོ་ལགས། རོགས་ལས་སྐྱེད་རོགས་ལས་སྐྱིན་འགྲུལ་ཚུ་རོགས་ལས་གྲོགས་རམ་འཚོལ་ཏེ་སྦེ་ང་བཅས་རོགས་ཀྱིས་ང་བཅས་ར་མི་སེར་ང་བཅས་ར་གི་ཞི་གཡོགཔ་འདི་ཚུ་དང་མི་མང་གི་སྤྱི་གཡོགཔ་འདི་ཚུ་གིས་དངུལ་ཕོགས་སྤྲོད་དེ་འདི་གནམ་མི་གནང་མས་ལགས། ད་ཨ་ནི་འབད་ནི་འདི་རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་འོང་འབབ་འདི་ཐོབ་ནི་འདི་ཉུང་སུ་ཅིག་སྦེ་ཡར་སོ་ཡི། ཡར་སོངམ་ལས་བརྟེན་རྒྱུན་སྐྱོང་གི་ཟད་འགྲོ་འདི་ལུ་དུམ་གྲ་ཅིག་ཐོ་ཕོག་སྟེ་སྦེ་ཡོད། ཟད་འགྲོ་བསྡོམས་ད་ལུ་ཐུགས་རིག་སྒྲིམ་སྟེ་སྦེ་སྟོན་དགོ་པས་ཟེར་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ལོ་གཅིག་ཁ་ཐུག་ལས་ང་བཅས་ཀྱི་གསར་སྒྲུབ་ཀྱི་འདི་ཨིན་མས་པ་ལགས། ད་གསར་སྒྲུབ་ཀྱི་ཐད་དུ་འབད་བའི་སྒོ་ལས་སྟོང་སྲིད་ཀྱི་ས་གོ་འདི་ལེགས་ཤོམ་སྦེ་ངོས་འཛིན་འབད་དེ་སྦེ་ང་བཅས་ཀྱིས་འོས་འབབ་ལྡན་ཏོག་ཏོ་གི་ས་གོ་ནང་ལུ་བཏངམ་འདྲཝ་ཅིག་འབད་བ་ཅིན་འདི་གིས་སྦེ་སྒེར་ང་བཅས་ལུ་མི་སྡེ་ནང་ལུ་ང་བཅས་ག་དེ་མི་སེར་ལུ་ག་དེམ་ཅིག་ཕན་ཐོགས་པས་ན། དཔེ་འབད་དེ་འབད་བ་ཅིན་སོ་ནམ་ཞིང་ལམ་ཅིག་ལེགས་ཤོམ་སྦེ་སེལ་བྱིན་ནུག་འདྲཝ་ཅིག་འབད་བ་ཅིན་ཁྲེ་ཁྲེ་སོ་ནམ་ཞིང་ལམ་བཟོ་ས་མེད་པར་ལུསཔ་མས་པ་ལགས། ཏེ་འདི་ང་གིས་འབད་བ་ཅིན་འདི་ཏེ་ང་བཅས་ཀྱིས་ད་ཤེས་ཅི་མཐོང་ཅི་འདི་མཛད་མཛདཔ་མེན་སྨོ་ལགས། ག་ར་འབད་དེ་འབད་ས་ཅིག་རུང་ཨིན་རུང་ཨ་ནི་བཟུམ་གྱི་ཟད་འགྲོ་གཏང་དོ་འདྲཝ་ཅིག་འབད་བ་ཅིན་འདི་གཞུང་གི་རྒྱུན་སྐྱོང་ང་བཅས་ཀྱི་གསར་སྒྲུབ་ཀྱི་ཟད་འགྲོ་ཨིན་ཟེར་བ་ལྷག་ཆད་ཅིག་མིན་ནུག། འདི་གིས་མི་སེར་ལུ་ཕན་མ་ཐོགས་འདྲཝ་ཅིག་འབད་བ་ཅིན་འདི་འཕྲོ་བརླག་ཨིན་མས་པ་ལགས། ད་ཨ་ནི་ཨིནམ་ལས་བརྟེན་ཏེ་སྦེ་གསར་སྒྲུབ་ཀྱི་ཟད་འགྲོ་འདི་ང་བཅས་ཀྱིས་ཕྱི་ཁ་ལས་སྐྱིན་འགྲུལ་འཚོལ་ཏེ་འབད་དེ་འབད་ས་ཅིག་རུང་ང་བཅས་ཀྱི་ནང་འཁོད་ཀྱི་གནང་སྦྱིན་སྦེ་ཐོབ་སྟེ་འབད་དེ་འབད་ས་ཅིག་རུང་ཕྱི་ལས་ནང་འཁོད་འོང་འབབ་ཀྱི་འདི་ག་ཅི་དགའ་བ་ཏེ་ནང་འཁོད་འོང་འབབ་ཀྱི་འདི་ང་བཅས་རྒྱུན་སྐྱོང་ཟད་འགྲོ་དགའ་མི་ཚུ་སྦེ་ད་རེས་ནངས་པ། ད་ཨ་ནི་འབདཝ་ད་ལུ་ཕྱི་ཁ་ལས་སྐྱིན་འགྲུལ་འཚོལ་མི་འདི་གིས་སྦེ་ང་བཅས་ཀྱིས་ཕར་ལུ་ཟད་འགྲོ་བཏངམ་ད་ལུ་མ་རྩ་གཞི་བཙུགས་འབདཝ་ད་ལུ་འདི་ལས་བརྟེན་མི་གི་ཁེ་ཕན་ཅིག་ང་བཅས་རྒྱལ་ཁབ་ཀྱི་གོང་འཕེལ་ལུ་ཕན་ཐོགས་ཚུགསཔ་འདྲཝ་ཅིག་འབད་བ་ཅིན་འདི་ལུ་གནས་སྟངས་སྟབས་མ་བདེཝ་མེད། ག་དེམ་ཅིག་འཚོལ་ཚུགས་ཚུགས་འཚོལ། ག་དེམ་ཅིག་ང་བཅས་ཀྱི་རྒྱལ་ཁབ་ཀྱི་ཏེ་ང་བཅས་ཀྱི་གཞི་རྟེན་མཁོ་ཆས་ལས་འབད་དེ་འབད་ས་ཅིག་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཆུ་གི་ང་བཅས་ཀྱི་གཞི་རྟེན་མཁོ་ཆས་འབད་རུང་ལམ་གྱི་གཞི་རྟེན་མཁོ་ཆས་འབད་དེ་འབད་ས་ཅིག་རུང་ཨིན་མས་གོ་ཤིག་ལགས། དེ་ལས་སོ་ནམ་གྱི་རྒྱ་སྐྱེད་ཀྱི་ཏེ་གཞི་རྟེན་མཁོ་ཆས་འབད་དེ་འབད་ས་ཅིག་རུང་ རྩེ་གཅིག་གུ་ང་བཅས་ཀྱིས་བཀལ་ཏེ་སྦེ་སྦེ་ང་བཅས་ཀྱིས་གཅིག་གུ་གཅིག་དང་གཉིས་གཉིས་གུ་གཉིས་འདི་རྩིས་བདའ་བཏང་སྟེ་སྦེ་སྦེ་ག་ཏེ་ལུ་བཏང་ནི་ཨིན་མེན་ན། འདི་བཏང་ད་པ་ཅིན་ཨ་ནེམ་ཅིག་ང་བཅས་ཀྱིས་ས་ཡ་ཨ་ནེམ་ཅིག་བཏང་ད་པ་ཅིན་འདི་གི་གྲུབ་འབྲས་འདི་ང་བཅས་ཀྱིས་ག་དེ་སྦེ་ཏེ་ང་བཅས་ངོས་ལེན་ནི་ཨིན་ན། གྲུབ་འབྲས་ག་བཟུམ་ཐོན་འོང་ག། ག་དེམ་ཅིག་ལུ་ཕན་ཐོགས་ག། ཨ་ནི་ཅིག་རྩིས་བདའ་བཟུང་སྟེ་སྦེ་ཟད་འགྲོ་ཐོག་མའི་གི་ནམ་དུས་འདི་ནང་ལས་གྲུབ་འབྲས་མ་ཐོན་ཚུན་ཚོད་ཀྱི་བར་ན་ལུ་རྩིས་བདའ་བཟུང་སྟེ་སྦེ་འབད་ད་པ་ཅིན་ཏེ་གསར་སྒྲུབ་ཀྱི་ཟད་འགྲོ་འདི་ལུ་ཕྱི་ལས་སྐྱིན་འགྲུལ་འཚོལ་ཏེ་སྦེ་གཏོང་སྟེ་འབད་དེ་འབད་ས་ཅིག་རུང་རང་ལུ་ཁེ་ཕན་འབྱུང་ནི་མ་གཏོགས་ཅིག་པོ་ཏེ་གནོད་པ་འདི་མེད་ཟེར་ཞུ་ནི་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་ལུ་ཅིག་གསལ་གནང་དགོ་ནི་མས་ལགས། ད་གསར་སྒྲུབ་ཀྱི་མ་དངུལ་དང་རྒྱུན་སྐྱོང་གི་མ་དངུལ་འབདཝ་ད་རྒྱུན་སྐྱོང་གི་ནང་འཁོད་ཀྱི་འོང་འབབ་ལས་བརྟེན་ཏེ་སྦེ་བཟོ་མི་འདི་རྒྱུན་སྐྱོང་གི་མ་དངུལ་སྦེ་རྩིས་དོ་འོང་ནི་མས། གསར་སྒྲུབ་ཀྱི་ཕྱི་ཁ་ལས་བུ་ལོན་རེ་འཚོལ་སྦེ་དེ་ལས་ད་ང་བཅས་ར་གྲོགས་རམ་རེ་ལེན་སྦེ་འབད་མི་འདི་གསར་སྒྲུབ་ཀྱི་མ་དངུལ་སྦེ་རྩིས་དོ་འོང་ནི། ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ནང་ལུ་བལྟ་འགྱོ་བ་ཅིན་ནང་འཁོད་ཀྱི་ཐོན་སྐྱེད་འདི་དང་ནང་འཁོད་ཀྱི་འོང་འབབ་འདི་མེདཔ་ད་ལུ་རྒྱུན་སྐྱོང་གི་མ་དངུལ་འདི་མེད་པ་ཅིན་ཏེ་གསར་སྒྲུབ་ཀྱི་མ་དངུལ་འདི་ཕྱི་ཁ་ལས་ཚུར་ཚུར་བུ་ལོན་ཙང་ཙ་ར་ཨིནམ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་བུ་ལོན་གྱིས་ཕྱུག་པའི་རྒྱལ་ཁབ་ཅིག་ཨིནམ་ཅིག་མ་གཏོགས་ཅིག་ནང་འཁོད་ནང་རྒྱུན་སྐྱོང་འཐབ་ནི་གི་གནས་སྟངས་ནང་ལུ་ཏེ་ཐབས་ཆག་སུ་ཅིག་སྦེ་ར་ཡོད་པའི་ལོ་རྒྱུས་བཟུམ་སྦེ་གོ་ནི་མས་ལགས། དེ་ཅིག། དེ་སྦེ་མེན་ལགས། དོགས་སེལ་ཆུང་ཀུ་ཅིག་ཕུལ་དགོ་པས་ལགས། ང་བཅས་ནཱ་ལུ་སློབ་དཔོན་འཆི་མེད་ཁྱོད་ར་གིས་ཞུ་དོ་བཟུམ་སྦེ་རྒྱུན་སྐྱོང་གི་ཨིན་ཟེར་བ་ཅིན་རྒྱུན་སྐྱོང་གི་ཟད་འགྲོ་ཨིན་ཟེར་བ་ཅིན་ནང་འཁོད་འོང་འབབ་ལས་བཏང་། གསར་སྒྲུབ་ཨིན་ཟེར་བ་ཅིན་ཨིན་ཅི་མིན་ཅི་སྐྱིན་འགྲུལ་འཚོལ་ཏེ་སྦེ་བཙུགསཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། རབ་བྱུང་པ་ཅིན་ནང་འཁོད་འོང་འབབ་ཀྱིས་ར་གསར་སྒྲུབ་ཀྱི་རྒབ་ཚུགས་པ་ཅིན་གནམ་མེད་ས་མེད་རབ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱི་གནམ་ལོ་2019ལུ་འབད་བ་ཅིན་གནམ་ལོ་2019དང་21་འཆར་ལོ་2019དང་21ལུ་འབད་བ་ཅིན་ང་བཅས་ཀྱི་ནང་འཁོད་ཀྱི་འོང་འབབ་འདི་གིས་སྦེ་འདི་གུ་གནས་སྟངས་སྟབས་བདེ་ཏོག་ཏོ་ཡོད་པ་ལགས། ནང་འཁོད་ཀྱི་འོང་འབབ་འདི་གིས་སྦེ་ང་བཅས་ར་རྒྱུན་སྐྱོང་གི་ཟད་འགྲོ་འདི་ག་ར་ལོང་བའི་གི་ཁར་ལུ་འདི་ནང་ལས་གསར་སྒྲུབ་ཀྱི་ཟད་འགྲོ་བརྒྱ་ཆ་21ནང་འཁོད་འོང་འབབ་ཀྱིས་ལོང་ཅི་ཟེར་ཞུ་ནི་ལགས། ཏེ་གནམ་ལོ་2021འཆར་ལོ་2021དང་21ལས་འགོ་བཟུང་སྟེ་སྦེ་ཏེ་གནས་སྟངས་འདི་ག་དེ་སྦེ་ཨིན་ན་ང་ལོག་ཅི་ལོག་ཅི་འགྲེལ་བཤད་རྐྱབ་སྟེ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ནང་འཁོད་འོང་འབབ་ར་མེད་པ་ལས་བརྟེན་ཏེ་སྦེ་འདི་རྒྱུན་སྐྱོང་གི་ཟད་འགྲོ་ཡང་ད་བཟུམ་མའི་བཟུམ་སྦེ་སྡོད་དགོ་པ་ལས་བརྟེན་ཏེ་གསར་སྒྲུབ་ཀྱི་འདི་གནང་སྦྱིན་གནང་སྦྱིན་གྱིས་མ་ལོང་མི་འདི་ང་བཅས་སྐྱིན་འགྲུལ་འཚོལ་ཏེ་སྦེ་བཙུགས་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ཅིག་འདི་ཆ་ང་ཞུ་གེ་ལགས། དཔེ་ཅིག་ཞུ་གེ་ལགས། ང་བཅས་ཀྱིས་ཚོང་རྐྱབ་མི་ཅིག་འབད་དེ་འབད་ས་ཅིག་རུང་ཚོང་འདི་མ་རྩ་སྒྲིང་སྒྲི་སྦེ་རང་གི་ནང་མ་རྩ་རྡོ་ཏེ་སྒྲིང་སྒྲི་སྦེ་ཡོད་དེ་སྦེ་ཚོང་རྐྱབ་མི་ཅིག་ཡོད་ལགས། འདི་མེན་པར་སྦེ་ཚོང་ལམ་འདི་ར་སྒྲིང་སྒྲི་འཚོལ་སྦེ་སྦེ་ཚོང་གི་སྒོ་འདི་ར་སྒྲིང་སྒྲི་ཕྱེ་བཞག། ལམ་འདི་ར་སྒྲིང་སྒྲི་སྦེ་བཏང་། གནས་སྐབས་རིག་པ་གསརཔ་བཙུགས་ཏེ་སྦེ་དངུལ་ཁང་ནང་ལས་སྐྱིན་འགྲུལ་ཞུ་སྟེ་སྦེ་ཚོང་ཏེ་ཚོང་ལཱ་འགོ་འདྲེན་འཐབ་སྟེ་སྦེ་སྦེ་ཏེ་གནམ་མེད་ས་མེད་ཡར་འཕར་འགྱོ་མི་ཡོད་ཡོད་ཟེར་ཞུ་ནི་ལགས། སྤྱིར་བཏང་གི་ཚོང་གི་ལམ་ལུགས་ར་དེ་སྦེ་ཟེར་ཞུ་ནི་ལགས། མ་རྩ་རྡོ་ཏེ་འདི་ཚུ་སྒྲུབ་བཞག་སྟེ་སྦེ་སྦེ་ཚོང་འགོ་བཙུགས་མི་འདི་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ཨིན་པས་ལགས། ཕྱི་ལས་ང་བཅས་ཀྱིས་སྐྱིན་འགྲུལ་འཚོལ་ཏེ་འབད་དེ་འབད་ས་ཅིག་རུང་སྐྱིན་འགྲུལ་འདི་ལོག་བཏབ་དགོ་པས་སྨོ་ཤིག་ལགས། སྐྱིན་འགྲུལ་འདི་ལོག་བཏབ་པའི་ནམ་དུས་འདི་ནང་ལུ་ང་བཅས་ཀྱིས་ཟད་འགྲོ་འདི་བཏངམ་ད་ལུ་ཚོང་རྐྱབ་པའི་གི་ཏེ་ཚོར་སྣང་ཅིག་ང་བཅས་ཀྱིས་འབག་འོང་སྟེ་སྦེ་སྦེ་ཏེ་ཟད་འགྲོ་འདི་གཏོང་ཤེས་པ་ཅིན་ཟེར། འགོ་ལས་མཇུག་བཏབ་ཚུན་ཚོད་ང་བཅས་ཀྱིས་ལྟ་རྟོག་འདི་ཚུ་རྩིས་བདའ་བཏང་ལྟ་རྟོག་འབད་དེ་སྦེ་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ནང་འཁོད་ནང་ལུ་གཞི་རྟེན་མཁོ་ཆས་གྲུབ་སྟེ་སྦེ་ཡར་སོང་པ་ཅིན་ཆུ་གི་ནང་ལུ་སྔོན་མ་འཐུང་ཆུ་གི་དཀའ་ངལ་ཞིང་ཆུ་དཀའ་ངལ་ཡོད་མི་ནང་ལུ་ང་བཅས་ཀྱིས་སྐྱིན་འགྲུལ་འཚོལ་ཏེ་སྦེ་ཆུ་གི་ལས་འགུལ་འདི་འབོར་ཆེ་ཏོག་ཏོ་སྦེ་ད་ལྟོ་མཛད་ཡི་མཛད་དོ། མངའ་བདག་རིན་པོ་ཆེ་གིས་ཏེ་མི་སེར་ལུ་ག་དེམ་ཅིག་སྐྱིད་སྡུག་གནང་ཡི་ལགས། བདེ་སྲུང་གི་ཆུ་ལས་འགུལ་གྱི་ཁ་ཐུག་ལས། དེ་བཟུམ་སྦེ་གཞུང་གི་ཁ་ཐུག་ལས་ཏེ་ཆུ་གི་ལས་འགུལ་འདི་ཚུ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གི་ཏེ་མཛད་བྱ་གི་ལམ་བདའ་སྟེ་ར་སྦེ་སྦེ་ཏེ་ང་བཅས་འདི་ནང་ལས་ཏེ་གཞི་བརྟེན་ཏེ་སྦེ་སྦེ་ཏེ་ཞབས་ཕྱག་འདི་ཚུ་ཞུ་དང་ཞུ་བཞིན་པ་ར་ཡོད་ཟེར་ཞུ་ནི། ཨ་ནི་འབདཝ་ད་ཆུ་གི་ལས་འགུལ་གྱི་ཐད་ཀར་གྱི་ང་བཅས་ཆུ་བཙོང་ནི་མེན་པ། ཏེ་ཆུ་འདི་ལས་བརྟེན་ཏེ་ང་བཅས་ཀྱིས་ཏི་རུ་ཐོབ་ཟེར་མས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་མི་གི་འཚོ་བའི་གནས་སྟངས་འདི་ཏེ་གོང་འཕེལ་འགྱོ་འོང་ཟེར་ཞུ་གེ་ལགས། ཞིང་ཆུ་འདི་དཀའ་ངལ་མེད་པ་ཅིན་སོ་ནམ་གྱི་ཐོན་ཤུགས་ཡར་རྒྱས་འགྱོ་འོང་ཟེར་ཞུ་ནི་ལགས། ཏེ་ཨ་ནི་ཐད་ཀར་སྦེ་ཏི་རུ་ཅིག་ཕར་བཏང་པ་ཅིན་ཏི་རུ་འདི་ར་ལོག་འོང་ནི་མེན་པ་ཞིནམ་ད་ཏི་རུ་འདི་ལས་ཏེ་ཕར་ཟད་འགྲོ་གཏོང་མི་འདི་ལས་བརྟེན་ཏེ་སྦེ་མ་རྩ་གཞི་བཙུགས་འདི་ལས་བརྟེན་ཏེ་སྦེ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཨིན་ཌའི་རེཀཊ་ཝེ་ཟེར་སླབ་མས་པ་ལགས། ལོག་སྟེ་སྦེ་ཏེ་ང་བཅས་ལུ་དཔལ་འབྱོར་ལུ་ཕན་སྦོམ་སྦེ་ཐོགས་ཚུགས། རྒྱལ་ཁབ་ལུ་ཕན་སྦོམ་སྦེ་ཐོགས་ཚུགས་པ་ཅིན་འདི་གིས་འདི་ང་གིས་འབད་བ་ཅིན་འདི་ཏེ་གནམ་མེད་ས་མེད་ཚ་གྱང་ཡོད་པའི་གི་སྡུག་བསྔལ་ལུ་འདི་མི་ཤར་ཡི་ཟེར་ཞུ་ནི་ལགས། ཏེ་ཁག་ཆེ་བ་ར་ཅིག་ར་སྐྱིན་འགྲུལ་འདི་ཞུ་སྦེ་སྦེ་ང་བཅས་ཀྱིས་ང་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་འདི་ཞུ་སྦེ་བཅུད་མེད་པའི་གི་ལཱ་འདི་ང་བཅས་ཀྱིས་འབད་སྡོད་ཡོདཔ་འདྲཝ་ཅིག་འབད་འབད་བ་ཅིན་ལགས། འདི་གི་འབྱུང་ཁུངས་མེད་པའི་གི་ལཱ་ཅིག། ད་ད་ཅི་ཞུ་དོ་བཟུམ་སྦེ་སོ་ནམ་ཞིང་ལམ་སྟོན་ཟམ་མེད་པ་ཅིན་འདི་སོ་ནམ་ཞིང་ལམ་འདི་ཁུངས་མིན་འདུག་པ། ཏེ་ཕར་ཁ་གི་ཚུར་ཁ་འོང་མ་ཚུགས། ཚུར་ཁ་ཕར་ཁ་འོང་མ་ཚུགས། ལམ་ཡོད་ཟེར་སྡོད་ནི་རྐྱངམ་ཅིག་མས། ཨ་ནི་བཟུམ་གྱི་ཟད་འགྲོ་འདི་ང་བཅས་ཀྱིས་རྩིས་བདའ་མེད་པར་སྦེ་ཏེ་ང་བཅས་ར་གིས་སེམས་རྩེ་གཅིག་གུ་བསྐྱེད་དེ་སྦེ་སྦེ་ང་བཅས་ཀྱིས་གཞུང་གི་ཏི་རུ་ཨིན་ཟེར་སྦེ་ཟད་འགྲོ་གཏོང་སྡོད་ཡོད་པ་ཅིན་འདི་གིས་སྦེ་ཕན་རླབས་མེད་པས་ཟེར་ཞུ་ནི། ལགས། ད་མཇུག་དཔེ་ཅིག་ཞུ་གེ་ལགས། ཇ་པཱན་གྱི་རྒྱལ་ཁབ་འདི་ཏེ་ག་ཏེ་ཁོང་གིས་སྐྱིན་འགྲུལ་གནང་སྡོདཔ་མས། ག་ཏེ་གྲོགས་རམ་འབད་དེ་སྦེ་སྡོདཔ་མས། ཏེ་ག་ཏེ་ལུ་གནང་སྦྱིན་ཕུལ་ཏེ་སྦེ་སྡོདཔ་མས་ལགས། ཏེ་ཇ་པཱན་ལུ་འབད་དེ་འབད་བ་ཅིན་ཏེ་ཁོང་གི་debt to GDP ratio ཟེར་མི་འདི་ཡོདཔ་ཅིག 180དེ་ཅིག་ཡོད་ལགས། ང་བཅས་ནང་འཁོད་ཐོན་ཁུངས་ཡོངས་འབོར་ལས་ཁོང་གི་བུ་ལོན་འདི་ཕྱི་ཁ་གི་བུ་ལོན་འདི་180དེ་ཅིག་ཨིན་ཟེར་ཞུ་གེ་ལགས། སིང་ག་པོར་མས་ལགས། Debt to GDP ratio ཟེར་མི་འདི་130དེ་ཅིག་འདུག་ལགས། ཧ་ལམ་150དེ་ཅིག་ལོང་མ་ལོང་ཅིག་འདུག། ཨ་ནི་འབདཝ་ད་ལུ་རྒྱལ་ཁབ་གོང་འཕེལ་ཡོད་མི་འདི་ཚུ་གིས་ཏེ་སྐྱིན་འགྲུལ་ལུ་གཙོ་བོ་བཏོན་མི་འདི་ག་ཅི་སྨོ་ཟེར་བ་ཅིན་ཡོད་མི་འདི་རང་གི་ཡོད་མི་འདི་མ་རྩ་གཞི་བཙུགས་སྦེ་སྒྲིང་སྒྲི་སྦེ་འབད་ར་ད་ཚོང་ལམ་གྱི་གོ་སྐབས་ཅིག་ཐོབ་འགྱོ་ཅིག་འབད་བ་ཅིན་ཏེ་རང་ནང་མེད་པའི་སྐོར་ལུ་རོགས་ལས་འཚོལ་ཏེ་ར་ང་བཅས་ཚོང་ལམ་འདི་གཞི་བཙུགས་དགོ་པས་ལགས། ད་ཨ་ནི་བཟུམ་ཅིག་སྦེ་ང་བཅས་གོ་བ་ལེན་དགོཔ་འདི་གལ་ཆེ་ཟེར་ཞུ་ནི། ལགས། ད་སྤྱིར་བཏང་གི་གོ་ཐངས་ལས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་འཛིན་སྐྱོང་གི་མ་དངུལ་ཨིན་རུང་འདྲ་གསར་སྒྲུབ་ཀྱི་མ་དངུལ་ཨིན་རུང་འདྲ་དེ་གཉིས་ཡུདཔ་ཅིག་ལམ་ཆུ་དང་ཨོམ་བཟུམ་སྦེ་རྟགས་མཐུན་སུ་ཅིག་སྦེ་ར་འགྱོ་དགོཔ་འདི་ཁག་མི་ཆེ་ག་ཟེར་བའི་གི་གནད་དོན་ཅིག་ལགས། ག་ཅི་སྨོ་ཟེར་བ་ཅིན་གསར་སྒྲུབ་ར་འབད་དེ་རྒྱུན་སྐྱོང་མ་འཐབ་འདྲཝ་ཅིག་འབད་བ་ཅིན་ཏེ་རྒྱུན་སྐྱོང་གི་མ་དངུལ་འདི་མེདཔ་འདྲཝ་ཅིག་འབད་བ་ཅིན་གསར་སྒྲུབ་འབད་དེ་ཡོད་མི་འདི་ཚུ་ཡང་ཏེ་འཕྲོ་བརླག་འགྱོ་ནིའི་ཉེན་ཁ་འདུག་སྨོ་ཤིག་ལགས། རྒྱུན་སྐྱོང་མ་འཐབ་སྟེ་བརྟེན་ཞིན་ན་སྦེ། ཏེ་ད་ཅི་ནཱ་བློན་པོ་གིས་གསུང་དོ་བཟུམ་འབད་ཞིན་ན་ལུ་གཅིག་འདི་ཏེ་ད་ཚོང་རྐྱབ་མི་ཚུ་གུ་དཔེ་བཞག་སྟེ་འབདཝ་ལགས། ཚོང་རྐྱབ་མི་ཚུ་གིས་མ་རྩ་རང་ལས་མེད་པར་ཚོང་གཞུང་ལས་བུ་ལོན་ལེན་ཏེ་སྦེ་ཚོང་རྐྱབ་སྟེ་འབད་རུང་ཁེབ་ས་ཐོབ་མི་འདི་གིས་རྒྱུན་སྐྱོང་གི་མ་དངུལ་ནང་བཙུགས་ཞིན་ན་སྦེ་ཏེ་རྒྱུན་སྐྱོང་འདི་གིས་འཐབ་དོ་བ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་གསར་སྒྲུབ་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་ནི་འོང་འབབ་ལོག་སྟེ་སྦེ་གཞུང་ལུ་ལེགས་ཤོམ་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱུན་སྐྱོང་ནང་ལུ་ཏེ་ད་བགོ་བཀྲམ་འབད་ནི་གི་ས་གོ་མེད་པས་ན་ལགས། ལམ་ལུགས་འདི་ཡོད་ལགས། དེ་འབདཝ་ད་ལུ་ང་གིས་འབད་བ་ཅིན་འདི་དཔེ་བཟངམ་ཅིག་མེན་པས་ལགས། འདི་ང་བཅས་ར་ཏེ་དཔེ་འབད་དེ་འབད་བ་ཅིན་ཏེ་རང་གི་ཨ་ལུ་ལུ་ལང་ཤོར་བཏང་དོ་བཟུམ་ཅིག་བཟུམ་སྦེ་འགྱོ་ནི་མས། ཨ་ལུ་གིས་ཡ་ང་བཅས་ཏེ་ཨ་པ་ང་གོ་རམ་ཅིག་ཉོ་ཟ་དགོ་པས། ཏི་རུ་ང་གནང་ཟེར་བ་ཅིན་ཡ་ད་ཏི་རུ་ར་མེན་ཏི་རུ་10འབག་ཤིག་ཟེར། ཏེ་ཤུམ་འདི་ཏི་རུ་10ལུ་ཚུད་ནི་མས་པ། ཡང་ཅིན་ཏི་རུ་10 གནང་ཟེར་བ་ཅིན་ཡ་ཏི་རུ་ར་མིན་ནུག་ཏི་རུ་50འབག་ཤིག་ཟེར་བ་ཅིན་ཤུམ་འདི་ཏི་རུ་50ལུ་ཚུད་ནི་མས། ཤུལ་ལས་ཏི་རུ་10བྱིན་པ་ཅིན་ཏི་རུ་ཨིནམ་ར་མིན་ནུག་ལགས། རང་གི་སྒྲིག་འདི་རང་གིས་ར་བཙུགས་དགོཔ་གལ་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རྒྱུན་སྐྱོང་འདི་ཨིན་ཅི་མིན་ཅི་ནང་འཁོད་འོང་འབབ་ཀྱིས་ར་དགའ་བསུ་སྦེ་འབད་གེ་ཟེར་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན། མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། གསར་སྒྲུབ་ཀྱི་ཟད་འགྲོ་འདི་བཏངམ་ད་ལུ་འདི་གིས་མ་འོངས་པ་ལུ་རྒྱུན་སྐྱོང་ལུ་ག་དེམ་ཅིག་ཐོ་ཕོག་ག་ཟེར་མི་རྩིས་ཁྲ་འདི་སྟོན་དགོཔ་གལ་ཆེ་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་སྣུམ་འཁོར་ཉོ་བ་ཅིན་འདི་གསར་སྒྲུབ་ཀྱི་གྲས་ཚུད་ཉོ་ཟེར་ཞུ་གེ་ལགས། མ་འོངས་པ་ནང་ལུ་སྣུམ་འཁོར་གྱི་དེད་གཡོགཔ་ཅིག་ང་བཅས་ཀྱིས་ལེན་དགོ་པས་ལགས། ལགས། གཡོགཔ་བྱིན་དགོ་པས། དེ་བཟུམ་སྦེ་ང་བཅས་ཀྱིས་ས་སྣུམ་མར་ཁུ་ཅིག་བླུག་དགོ་པས། ག་རི་བཅོ་ཁ་ཡང་རྐྱབ་དགོ་པས། ཨ་ནི་ཚུ་ག་ར་རྒྱུན་སྐྱོང་སྦེ་འཛིན་ཡོད་ལགས། ད་ཨ་ནི་འབདཝ་ད་ད་ནཱ་ལས་ཕར་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་མཛད་ནི་མཛད་ནུག། དེ་འབདཝ་ད་ལུ་གནམ་མེད་ས་མེད་མཐར་ཕྱིན་སྦེ་མཛད་མ་ཚུགས་པས་ལགས། ཨིནམ་ད་ལུ་ད་ནཱ་ལས་ཕར་ང་བཅས་ཀྱིས་ཅིག་ག་ཅི་བལྟ་དོ་ཟེར་བ་ཅིན་གསར་སྒྲུབ་ར་འབད་དེ་འབད་ས་ཅིག་རུང་མ་འོངས་པ་ནང་ལུ་གསར་སྒྲུབ་འདི་གིས་འདི་ལས་བརྟེན་ཏེ་སྦེ་རྒྱུན་སྐྱོང་གི་ཟད་འགྲོ་འདི་ལུ་ཐོ་སྦོམ་སྦེ་མི་བཀལ་ག་ཟེར་སྨོ་ཤིག་ལགས། ག་སྨོ་ཟེར་བ་ཅིན་ཟད་འགྲོ་ཐེབས་སྦེ་བཏང་དགོཔ་ཡོད་མི་འདི་ཚུ་ང་བཅས་ཀྱིས་ང་ད་ཅི་ཞུ་དོ་བཟུམ་སྦེ་ག་རི་འདི་གསརཔ་སྦེ་ཉོ་བར་ལྷག་ཅིག་བཅུག་མིན་འདུག། མར་ཁུ་བླུག་དགོ་པས་པ། ཏེ་ལོ་ལྟར་བཞིན་དུ་ཏེ་མ་བཏུབ་པ་ཅིན་ཏེ་ང་བཅས་བཅོ་ཁ་ཡང་རྐྱབ་དགོཔ་གལ་ཆེ་ལགས། ད་ཨ་ནི་ཚུ་ག་ར་རྒྱུན་སྐྱོང་གི་འོག་ལུ་འཛུལ་མས་པ་ལགས། ལགས། ད་ཨ་ནི་འབདཝ་ད་ཨ་ནི་གཉིས་ཀྱི་བར་ན་དབྱེ་ཁག་འདི་ཅིག་ལེགས་ཤོམ་སྦེ་ཕྱེ་སྦེ་ར་བལྟ་དགོཔ་གལ་ཆེ། ད་གཅིག་འདི་མ་པ་འདི་གི་བར་ན་འབྲེལ་བ་གནམ་མེད་ས་མེད་གཉིས་འདི་གཅིག་སྦེ་ར་འགྱོ་དགོ་ཟེར་ཞུ་མ་གཅིག་ཁར་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་ང་བཅས་རྒྱུན་སྐྱོང་ནང་ལས་མང་ཆེ་ཤོས་ཅིག་ཟད་འགྲོ་ག་ཅི་ནང་ལུ་འགྱོ་དོ་ཟེར་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་85དེ་ཅིག་རྒྱུན་སྐྱོང་གི་འདི་དངུལ་ཕོགས་དེ་ར་ཟུར་ཕོགས་དེ་བཟུམ་སྦེ་ཏེ་ང་བཅས་ར་སྐྱིན་འགྲུལ་གྱི་སྐྱེད་ཚབ་བཏབ་ནི་དེ་བཟུམ་སྦེ་ཏེ་ང་བཅས་ར་ནང་འཁོད་ནང་ལུ་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་ལུ་ཏེ་སྐྱིན་འགྲུལ་འདི་ཚུ་དངུལ་ཁང་ནང་ལས་ལེནམ་ཅིག་ད་འདི་ཚུ་གི་སྐྱེད་ཀྱི་གོང་ཡང་འདི་ཚུ་ང་བཅས་གཞུང་གི་ཁ་ཐུག་ལས་ཕུལ་ནི་འདི་ཚུ་ག་ར་ཏེ་ང་བཅས་རྒྱུན་སྐྱོང་གི་ཟད་འགྲོ་ནང་བཀབ་སྟེ་ཡོད་པ་ལགས། ད་ནཱ་ལས་ཕར་ང་བཅས་ཀྱི་ད་ལྟོ་གི་དཔལ་འབྱོར་གྱི་གནས་སྟངས་འདི་སྟབས་བདེ་ཏོག་ཏོ་ཅིག་མེད་པའི་ནམ་དུས་འདི་ནང་ལུ་གསར་སྒྲུབ་ཀྱི་ཟད་འགྲོ་འདི་བཏངམ་ད་ལུ་འདི་གིས་སྦེ་རྒྱུན་སྐྱོང་གི་ཟད་འགྲོ་མ་པ་ལས་མེད་ནང་འཁོད་འོང་འབབ་མེད་ས་འདི་གུ་ལུ་ཐོ་མི་བཀལ་ག་ཟེར་མི་གི་ལྟ་རྟོག་འབད་དགོ་པའི་གལ་ཆེ་ཟེར་ཞུ་ནི། ལགས། ད་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ལོ་རྒྱུས་འདི་ད་ཅི་ཡུདཔ་ཅིག་དུས་ཡུན་སྐར་མ་30དེ་ཅིག་གི་རིང་ལུ་མ་ཐུབ་ཐུབ་སྦེ་ར་བཤད་དེ་ཡོདཔ་ལས་བརྟེན་ཏེ་སྦེ་མི་སེར་གྱིས་ལེགས་ཤོམ་སྦེ་མཁྱེན་མཁྱེནམ་འོང་ནི་རེ་བ་ཡོད། ཏེ་ད་ལེགས་ཤོམ་སྦེ་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ཤུལ་ལས་དོ་རུང་གོ་སྐབས་ཚར་ཞུ་ཞིན་ན་སྦེ་གསན་ནི་གོ་སྐབས་ཞུ་གེ་ཞུ་ནི་ལགས། ད་ད་ལྟོ་གི་ནང་ལུ་རྒྱལ་ཁབ་ཀྱི་བུ་ལོན་དང་གཞན་མི་གི་དངུལ་འབྲེལ་དང་འབྲེལ་བའི་གི་ད་གནས་སྟངས་ཀྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་གནམ་ལོ་2017ལུ་གཞུང་གི་བུ་ལོན་འདི་རྒྱལ་ཁབ་ཀྱི་བུ་ལོན་འདི་བརྒྱ་ཆ་ལས་113སྦེ་སྡོད་ནུག་སྨོ་ཤིག་ལགས། གནམ་ལོ་2021ལུ་129 བརྒྱ་ཆ་ལས་129གུ་ལྷོད་སྦེ་འབདཝ་ད་ལུ་ཏེ་དེ་སྒང་ལུ་ནཱ་བློན་པོ་ཁྱོད་ར་ནཱ་ལུ་བྱོན་ཞིན་ན་སྦེ་གསུངས་པའི་སྐབས་སུ་ལུ་རྒྱལ་ཁབ་ཀྱི་བུ་ལོན་འདི་གནམ་མེད་ས་མེད་རྣམ་རྟོག་ལངས་ཅིག་དང་ཚ་གྱང་ལང་དགོ། དེ་འབདཝ་ད་ལུ་ཚ་གྱང་གནམ་མེད་ས་མེད་སྦོམ་སྦེ་ལང་དགོ་པའི་གི་གནས་སྟངས་ཅིག་གུ་མ་ལྷོད་ཟེར་བའི་གི་ཏེ་ལོ་རྒྱུས་ཅིག་ཏེ་ད་ང་བཅས་ལས་རིམ་གཟིགས་མི་ཚུ་ལུ་གསུངས་ཡི་ལགས། ཞུ་ཡི་ནཱ་ཁ་ཐུག་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་གནས་སྟངས་འདི་ག་དེམ་ཅིག་གུ་ལྷོད་དེ་ཡོད་ག། ཚ་གྱང་ལང་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད་ག། ཡང་ན་ཨ་ཙི་ཙི་གཞུང་ཡང་བློ་བདེ་ཏོག་ཏོ་མི་སེར་ཡུདཔ་ཅིག་ལམ་སྟབས་བདེ་ཏོག་ཏོ་འགྱོ་ནི་གི་གནས་སྟངས་ཅིག་ལུ་ཐུག་སྟེ་ཡོད་ག་གསུང་གནང་ཟེར་བ་ཅིན་ལགས། ལགས་ལགས། མ་གཞི་སྤྱིར་བཏང་ང་བཅས་ར་མི་སེར་ག་ར་གིས་དེ་སྦེ་མཁྱེན་ཚུགས་ཟེར་གོ་བ་ལེན་ཤེས་ཟེར་ང་གིས་ཞུ་ནི་མེད། ཨིནམ་ད་ལུ་ད་ཤེས་ཅི་མཐོང་ཅི་ར་ཏེ་གོ་བ་འདི་ཏེ་ལེགས་ཤོམ་སྦེ་ཏེ་མཁྱེན་ཏེ་འབད་དེ་འབད་ས་ཅིག་རུང་མ་ལེནམ་འདྲཝ་ཅིག་འབད་བ་ཅིན་ཏེ་འདི་དོན་དག་སོ་སོ་སྦེ་ཏེ་ཡོདཔ་འོང་ལགས། འདི་གི་ཁེ་ཕན་ནི་སོ་སོ་ཡོདཔ་འོང་། འདི་ང་ཞུ་དགོཔ་མིན་འདུག་ལགས། ཏེ་ཨིནམ་ད་ལུ་བུ་ལོན་འདི་བུ་ལོན་ཨིན་ལགས། ད་ང་བཅས་ར་གི་བུ་ལོན་ནང་ལུ་དབྱེ་ཁག་གཉིས་སྦེ་ཕྱེ་སྲོལ་ཡོད་ལགས། གཅིག་འདི་ང་བཅས་ལས་འགུལ་ཏེ་མ་འོངས་པ་ནང་ལུ་ང་བཅས་ར་རྒྱལ་ཁབ་ཀྱི་རྒྱལ་ཁབ་བཙན་ཐབས་ལུ་དམིགས་ཏེ་འབད་ང་བཅས་ཆུ་བཏོན་གློག་ཤུགས་ལུ་གློག་མེ་ལུ་གློག་མེ་ལས་འགུལ་ནང་བཙུགས་པའི་གི་བུ་ལོན་འདི་ཏེ་ཤུལ་ལུ་ང་བཅས་ད་ལྟོ་ནཱ་ལས་ཕར་མ་རྩ་གཞི་བཙུགས་སྦེ་བཙུགས། མ་འོངས་པ་ནང་ལུ་རྒྱལ་ཁབ་ཀྱི་མདོ་སྟོད་ཨིན་ཟེར་མི་འདི་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མང་ཆེ་ཤོས་ཅིག་ང་བཅས་ར་བརྒྱ་ཆ་ལས་ཕབ་སྟེ་སྦེ་འབད་བ་ཅིན་བརྒྱ་ཆ་85འདི་ག་ར་ཆུ་བཏོན་གློག་ཤུགས་ཀྱི་གློག་མེ་གི་ལས་འགུལ་དང་འབྲེལ་བའི་གི་བུ་ལོན་འདི་ཨིན་པས་ལགས། ད་གནམ་ལོ་2017ལས་ད་ལྟོ་ཚུན་ཚོད་ཀྱི་ཏེ་ཚད་གཞི་ཅིག་ཏེ་སློབ་དཔོན་ཁྱོད་རའི་ཁ་ཐུག་ལས་གསུངས་ཏེ། ད་གནམ་ལོ་2013ལས་ད་ལྟོ་ཚུན་ཚོད་ཀྱི་བར་ན་ལུ་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་ཡི་ཏེ་འདི་གོ་ལས་ར་ཡོད། ཏེ་ད་ལྟོ་མཇུག་བསྡུ་མ་ཚུགས་པར་ཡོད་ཟེར་ཞུ་ནི་ལགས། གནམ་ལོ་2017ལས་འབད་བ་ཅིན་མང་སྡེ་ཆུ་གི་ལས་འགུལ་འདི་ཏེ་འབད་ང་བཅས་ཀྱིས་འབད་སྒང་ར་ཡོད། འདི་གི་ཤུལ་ལས་གནམ་ལོ་ཉིས་སྟོང་འདི་དང་གཅིག་ཁར་སྦེ་ཕར་ནི་ཀ་ཆུ་གི་ལས་འགུལ་འདི་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གློག་མེ་གི་དང་འབྲེལ་བའི་གི་ལས་འགུལ་གྱི་བུ་ལོན་འདི་གིས་སྦེ་བུ་ལོན་ཡོངས་བསྡོམས་ལས་བརྒྱ་ཆ་85ཨིན་ཟེར་མི་འདི་ཏེ་དོན་དག་རྩ་བ་ར་གཅིག་འདི་ད་ལྟོ་གློག་མེ་དང་འབྲེལ་བའི་གི་བུ་ལོན་གྱི་ཚད་གཞི་སྤྱིར་བཏང་གི་ཚད་གཞི་འདི་ཡར་འགྱོ་མི་འདི་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་གི་ཏེ་ང་བཅས་ཀྱི་ཏེ་བུ་ལོན་ལོ་ལྟར་བཞིན་དུ་ཏེ་ནཱ་ལཱ་འབད་ནི་གི་ཏེ་རྒྱ་གར་གཞུང་ལས་ལེན་མི་གི་བུ་ལོན་གྱི་རྩིས་ཁྲ་འདི་འདི་ནང་ལུ་བརྡབ་སྟེ་སྦེ་ཏེ་རྩིཝ་ཨིན་ཟེར་བཅུད་བསྡུ་སྟེ་སྦེ་ཡོད་པ་ལས་བརྟེན་ཏེ་ཚད་གཞི་ཅིག་ཡར་འཛེགས་མི་རྒྱུ་མཚན་དེ་ལས་བརྟེན་ཨིན་ལགས། གཅིག་འདི་ང་བཅས་མང་སྡེ་ཆུ་གི་གློག་མེ་འདི་གློག་མེ་ལས་འགུལ་འདི་གནམ་ལོ་2019མཇུག་བསྡུ་ཁམས་ལས་ང་བཅས་ཀྱིས་ཏེ་ཆ་འཇོག་གྲུབ་སྟེ་འབད་དེ་འབད་ས་ཅིག་རུང་ཆ་འཇོག་གྲུབ་ཚར་བའི་གི་རྗེས་སུ་གློག་མེ་ལས་འགུལ་འདི་ཏེ་རྐྱབ་པའི་གི་ནམ་དུས་འདི་ནང་ལུ་འདས་པའི་གི་ལོ་ངོ་བརྒྱད་དེ་ཅིག་གི་ནང་འཁོད་ནང་ལུ་ལོ་ངོ་ལྔ་དང་དྲུག་དེ་ཅིག་གི་ནང་འཁོད་ནང་ལུ་ཏེ་interest during construction ཟེར་ལས་འགུལ་འདི་རྐྱབ་སྟེ་སྡོད་པའི་གི་ནམ་དུས་མར་ལས་ལེན་མི་བུ་ལོན་གྱི་སྐྱེད་འདི་བཅུད་བསྡུ་སྟེ་སྦེ་གློག་མེ་ལས་འགུལ་འདི་ང་བཅས་ཀྱིས་གྲུབ་ཚར་བའི་སྒང་ལས་ཏེ་བུ་ལོན་འདི་ནང་ལུ་བརྡབ་སྟེ་སྦེ་ཐོན་འོང་པ་ལགས། ད་ཨ་ནི་གིས་སྦེ་ཨིན་ཟེར་ཞུ་ནི་ལགས། གཅིག་འདི་ཨ་ནི་གིས་སྦེ་ང་བཅས་ཐེར་འབུམ་13དེ་ཅིག་ཡོད་ལགས། ད་ལྟོ་གློག་མེ་སྤུ་ན་གཙང་ཆུ་དང་པ་གི་ལས་འགུལ་དང་པ་དང་གཉིས་པ་གི་ལས་འགུལ་གྱི་དོན་ལུ་ཡོདཔ་ཅིག་ཡར་མར་ཟེར་ཡོདཔ་ཅིག་ཐེར་འབུམ་26དེ་ཅིག་ང་བཅས་ཀྱིས་ཐེབས་སྦེ་ཏེ་འོང་ཡི་ཟེར་ཞུ་ནི། ད་ཨ་ནི་ཚུ་ག་ཡང་བཅུད་བསྡོམས་པ་ཅིན་ཏེ་བུ་ལོན་གྱི་ཚད་གཞི་འདི་བུ་ལོན་གསརཔ་སྦེ་ལེན་ནི་མེན་པར་ཞིནམ་ད་ད་ལྟོ་ལག་ཐོག་ལུ་ཡོད་པའི་གི་ལས་འགུལ་འདི་ཚུ་ཏེ་འགོ་བཙུགས་ཞིནམ་ལས་ཏེ་མཇུག་དུས་ཚོད་ཁར་བསྡུ་ནི་གི་དོན་ལུ་ཏེ་ད་རུང་ང་བཅས་གན་ཡིག་དང་འཁྲིལ་ཏེ་སྦེ་འོང་མི་འདི་ཚུ་ཨིན་ལགས། ད་དེ་སྦེ་ཞུཝ་ད་ལུ་ང་བཅས་ར་འཆར་དངུལ་གྱི་ཏེ་ནོན་བ་ཇེཊ་ག་ཅི་ལོ་བ་ཇེ་ཊ་རི་ཌེཊ་ཟེར་ཏེ་གློག་མེ་ལས་འགུལ་དང་འབྲེལ་བ་མེད་པའི་གི་བུ་ལོན་འདི་མ་ལེན་ག་ཟེར་ཅིག་འདི་དུམ་གྲ་རེ་ལེན་ཡི་ལགས། འདི་ལེན་དགོ་མི་འདི་ཏེ་སྤྱིར་བཏང་སྔོན་མ་ལས་ར་ཏེ་སོར་ཏེ་སྡོདཔ་ཨིན་ཟེར་ཞུ་གེ་ལགས། ང་བཅས་ར་གིས་འཆར་གཞི་འདི་བསྣམ་བཀྲམ་བཞག་ལོ་ལྟར་བཞིན་དུ་གི་འཆར་དངུལ་འདི་ཡར་ཕུལ་འབདཝ་ད་ལུ་ང་ད་ཅི་ཞུ་དོ་བཟུམ་ཨིན། ནང་འཁོད་ཀྱི་འོང་འབབ་འདི་གིས་སྦེ་རྒྱུན་སྐྱོང་གི་ཟད་འགྲོ་རྐྱངམ་ཅིག་རྒཔོ་ཡར་སོང་། རྒྱུན་གསར་སྒྲུབ་ཀྱི་ཟད་འགྲོ་འདི་ཏེ་དཔག་མཐའ་བརྒལ་སྦེ་གཏོང་དགོཔ་རྐྱབ་བཞག། འདི་ནང་ལས་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་གསར་སྒྲུབ་ཀྱི་ཟད་འགྲོ་འདི་བརྒྱ་ཆ་15དེ་ཅིག་གནང་སྦྱིན་གྱི་རྐྱངམ་ཅིག་རྒཔོ་ཚུགས་པས། བརྒྱ་ཆ་15དེ་ཅིག་རྐྱངམ་ཅིག་རྒཔོ་ཚུགས་པས། ཏེ་བརྒྱ་ཆ་85དེ་ཅིག་ང་བཅས་བུ་ལོན་འཚོལ་ཏེ་ར་ཏེ་ང་བཅས་ཀྱི་ལོ་ལྟར་གྱི་ང་བཅས་ཀྱི་འཆར་དངུལ་ནང་ལུ་བཙུགས་ཞིནམ་ད་སྦེ་ཏེ་ཡར་རྒྱས་གོང་འཕེལ་གྱི་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ལཱ་འདི་ཚུ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་རྐྱངམ་ཅིག་མེན་ལགས། ད་ལྟོ་གི་གནས་སྟངས་ནང་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་བུ་ལོན་འདི་ད་ལྟོ་མ་དགོ་སྟེ་འབད་དེ་འབད་ས་ཅིག་རུང་ཏེ་དུམ་གྲ་རེ་ང་བཅས་ཀྱིས་དབྱེ་བ་ཕྱེ་ཞིནམ་ད་སྦེ་ལེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་ག་ཅི་ཞུཝ་སྨོ་ཟེར་བ་ཅིན་བུ་ལོན་འདི་ལས་བརྟེན་ཏེ་སྦེ་མ་འོངས་པ་གི་རྒྱལ་ཁབ་ཀྱི་སྲུང་སྐྱོབ་ལུ་དུམ་གྲ་ཅིག་ཚ་གྱང་ཅན་ཅིག་ལུ་འགྱོཝ་མས་ཟེར་མི་འདི་ག་ར་མཁྱེན་ལགས། ང་བཅས་ཚ་གྱང་སྦོམ་སྦེ་ར་ཡོད་ལགས། ད་ནེ་ཤ་ནཱལ་སི་ཀུ་རི་ཊི་ཟེར་ང་བཅས་རྒྱལ་ཁབ་ཀྱི་ཉེན་སྲུང་ལུ་ཏེ་ང་བཅས་ར་གིས་ཐོ་མི་ཕོག་ག་ཟེར་བུ་ལོན་འདི་ཚད་གཞི་སྦོམ་པ་ཅིན། དེ་འབདཝ་ད་ད་ལྟོ་འཕྲལ་གྱི་ཉེན་སྲུང་འདི་བལྟ་དགོཔ་འདི་གལ་མི་ཆེ་ག་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་ཕྱི་ཁ་གི་མ་དངུལ་གསོག་འཇོག་ནང་ལུ་བཞགཔ་ད་ལུ་ཕོ་རེན་ཀ་རེན་སི་རི་ཛརབ་འདི་སྔོན་མ་འབད་བ་ཅིན་ཕོ་རེན་ཀ་རེན་སི་རི་ཛརབ་འོང་མི་གི་འབྱུང་ཁུངས་ངོ་སྲིད་ཀྱི་ཀ་ངོ་མ་ཅིག་འདི་ང་བཅས་ལྟ་བཤལ་ལས་བརྟེན་ཏེ་ཨིན་མས་ལགས། ཕོ་རེན་ཀ་རེན་སི་འདི་ལགས། ད་ལྟ་བཤལ་ཕུལ་དོ་ཨིན་མས་ལགས། གནམ་ལོ་2021ལས། ད་ང་བཅས་ཀྱི་ནང་འཁོད་ཀྱི་ག་ཅི་ལོ་ཕྱིའི་རྒྱལ་ཁབ་ཀྱི་ཏེ་མ་དངུལ་གསོག་འཇོག་འདི་ང་བཅས་སྒྲིང་སྒྲི་སྦེ་ཚད་གཞི་གཅིག་གུ་ལུ་སྒྲིང་སྒྲི་སྦེ་བརྟན་ཏོག་ཏོ་སྦེ་བཞག་མ་ཚུགས་པ་ཅིན་ཏེ་ང་བཅས་རྒྱལ་ཁབ་འདི་ནང་འདྲེན་ལུ་བརྟེན་སྡོད་པའི་གི་རྒྱལ་ཁབ་ཅིག་ཨིན། ག་ཅི་ཅིག་གིས་མེད་རུང་ས་ཅིག་གིས་མེད་རུང་ཕྱི་ཁ་ལས་ཉོ་སྟེ་སྦེ་སྡོད་དགོ་པའི་རྒྱལ་ཁབ་ཨིན་པས། ཏེ་ཕྱི་དང་གཅིག་ཁར་ཚོང་འཐབ་ཚུགས་ག་ལགས། ཚོང་འབྲེལ་འཐབ་ཚུགས་ག་ལགས། དཔེ་མ་ཤེས་པ་ཅིན་ད་ལྟོ་མར་ཤྲི་ལང་ཀ་རྒྱལ་ཁབ་བཟུམ་སྦེ་སྡོད་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དཔལ་འབྱོར་འདི་ཏེ་སྔར་ག་ཨིནམ་སྦེ་སྒྲིང་སྒྲི་སྦེ་ལག་ལེན་འཐབ་སྟེ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ཕྱི་གི་མ་དངུལ་འདི་ང་བཅས་RMA ནང་ལུ་ཕོ་རེན་ཀ་རེན་སི་རི་ཛརབ་འདི་ཏེ་ཚད་གཞི་འདི་བརྟན་ཏོག་ཏོ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་ནི། ཏེ་བུ་ལོན་འདི་མེད་པ་ཅིན་ཏེ་ཕྱི་གི་མ་དངུལ་འདི་འོང་སའི་ས་གོ་ར་མེད་ལགས། གནང་སྦྱིན་འདི་ཏེ་གྱོང་ཁ་ཆེཝ་ཅིག་གིས་མེད། ད་ཨ་ནི་འབདཝ་ད་ལུ་བུ་ལོན་ལས་བརྟེན་མི་གི་ཏེ་མ་འོངས་པ་གི་ང་བཅས་བུ་ལོན་འདི་ལེནམ་ད་ལུ་ཏེ་ག་ཏེ་ལས་ལེནམ་ཨིན་ན། ག་ལས་ལེན་དགོཔ་ཨིན་ན། ཚད་གཞི་འདི་ག་དེམ་ཅིག་སྦེ་ང་བཅས་ཀྱིས་ཏེ་ཚད་བཟོ་སྟེ་སྦེ་ལེན་དགོཔ་ཨིན་ན། འདི་གིས་མ་འོངས་པ་ནང་ལུ་ཏེ་དཀའ་ངལ་ག་བཟུམ་ཅིག་ཐོན་ག། ད་ལྟོ་ལེན་དཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཁེ་ཕན་ག་ཅི་ཡོད་ག། ལོག་བཏབ་ད་ལུ་ལོག་བཏབ་ནི་གི་དོན་ལུ་གྲེ་སི་པི་རི་ཡོཌ་ཟེར་དུས་ཡུན་ང་བཅས་ཀྱིས་དགོངས་ཡངས་དུས་ཡུན་ག་དེམ་ཅིག་ཐོབ་ཡོད་ག། ད་ཨ་ནི་ཚུ་ག་ར་རྩིས་རྐྱབ་ཞིནམ་ད་སྦེ་ཏེ་ལེགས་ཤོམ་སྦེ་བལྟ་ཞིནམ་ད་སྦེ་ཏེ་ལེན་དགོ་ཟེར་ཞུ་ནི་ལགས། ཏེ་དེ་སྦེ་ར་ཕྱག་ཞུ་དོ། ཏེ་བུ་ལོན་འདི་ལེནམ་ད་ལུ་ང་ད་ཅི་ཞུ་དོ་བཟུམ་སྦེ་མ་འོངས་པ་གི་རྒྱལ་ཁབ་ཀྱི་སྲུང་སྐྱོབ་ལུ་ཏེ་གནམ་མེད་ས་མེད་ཚད་གཞི་ལས་བརྒལ་ལམ་ལུགས་ཅིག་མེད་སྒྲིག་གཞི་ཅིག་མེད་པར་སྦེ་ཏེ་ག་ཐོབ་ག་དགོཔ་ག་འདོད་སྦེ་ལེན་ཡར་སོངམ་འདྲཝ་ཅིག་འབད་བ་ཅིན་དཀའ་ངལ་ཡོད་ལགས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་སྒྲིག་གཞི་ཅིག་སྒྲིང་སྒྲི་སྦེ་བཟོ། ད་ལྟོ་འཕྲལ་གྱི་དཀའ་ངལ་སེལ་ཐབས་ལུ་འཕྲལ་གྱི་ཉེན་སྲུང་འདི་བལྟ་དགོཔ་འདི་གལ་ཆེ་ཟེར། ད་ཨ་ནི་ཅིག་ཞུ་ནི་ལགས། བློན་པོ། གནམ་ལོ་2021ལུ་ནཱ་གིས་གསུངས་མི་གི་འདི་ལུ་གཞི་བཞག་སྟེ་སྦེ་ཞུ་དོ་ཞུ་བ་ཅིན་རྒྱལ་ཁབ་ཀྱི་བུ་ལོན་འདི་གནམ་མེད་ས་མེད་ཚབས་ཆེ་ཏོག་ཏོ་གི་གནས་སྟངས་ཅིག་ནང་ལུ་མར་ལྷོད་ཟེར། ལགས། གནམ་མེད་ས་མེད་ནཱ་དོ་དགོ་མི་ཚ་གྱང་ལང་དགོ་དེ་འབདཝ་ད་ལུ་གནམ་མེད་ས་མེད་ཀྱི་ལགས། ཚབས་ཆེ་ཏོག་ཏོ་གི་གནས་སྟངས་ཅིག་ལུ་མར་ལྷོད་ཟེར་བའི་གི་ཏེ་ལོ་རྒྱུས་རེ་གསུངས་མི་འབདཝ་ད་ལུ་ད་ལྟོ་གི་གནས་སྟངས་དང་འབྲེལ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚབས་ཆེ་ཧིང་ཅིག་ག་དེ་སྦེ་འགྱོ་དོ་ཡོད་ག་ཅིག་ལགས། ག་ཅི་ཟེར་བ་ཅིན་བུ་ལོན་འདི་ལེནམ་ལེན་ས་ར་ཡོད་དོ་མས་པ་ལགས། ལགས། ད་ད་ལྟོ་ང་རའི་ཁ་ཐུག་ལས་འབད་བ་ཅིན་བུ་ལོན་འདི་བུ་ལོན་ཨིན་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གློག་མེ་དང་འབྲེལ་བའི་གི་ལས་འགུལ་གྱི་དོན་ལུ་བུ་ལོན་ལེན་ཏེ་འབད་རུང་འདྲ། འཆར་དངུལ་འདི་ཚུ་བགོ་བཀྲམ་འབད་དེ་འབད་ང་བཅས་ཀྱིས་ཡར་རྒྱས་གོང་འཕེལ་གྱི་ལཱ་འབད་ནི་འབད་དེ་འབད་ཟེར་ཅི་རུང་འདྲ། ང་བཅས་ཀྱིས་བུ་ལོན་འདི་བུ་ལོན་སྦེ་ར་བརྩི་དགོ་ཟེར་ཞུ་ནི། བུ་ལོན་ལུ་དབྱེ་བ་ཕྱེ་ནི་མི་འོང་ལགས། ད་གློག་མེ་དང་འབྲེལ་བའི་གི་འདི་ནང་ལུ་བཙུགས་ཏེ་འབད་རུང་ཏེ་དེ་སྦེ་འབྱུང་ཡང་མི་འབྱུང་། ཏེ་རང་བཞིན་གྱི་རྐྱེན་ངན་ཅིག་ལས་བརྟེན་ཏེ་སྦེ་གློག་མེ་ལས་འགུལ་ཅིག་ལུ་ཤུགས་སྦེ་ར་ཐོ་ཕོག་ཅི་འདྲཝ་ཅིག་འབད་བ་ཅིན་འདི་གིས་ཏེ་ཟད་འགྲོ་ག་ཡི་ཏེ་ཆུད་ཟོས་འགྱོ་ནི་གི་ཉེན་ཁ་ཡང་འདུག་ལགས། ཏེ་ཨིནམ་ད་ལུ་ག་ཡང་བུ་ལོན་ལས་བརྟེན་ཨིན་པ་ལས་བརྟེན་ཏེ་སྦེ་ཏེ་ང་བཅས་ར་ད་ལྟོ་ཚུན་ཚོད་རྐྱེན་ངན་དེ་སྦེ་བྱུང་བྱུངམ་མེད། ཏེ་ང་བཅས་ར་རེ་བ་རེ་ཅིག་འབད་རུང་དེ་སྦེ་རྐྱེན་ངན་བྱུང་ཡང་མི་འབྱུང་། ཏེ་ཨ་ནེ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚད་ཁར་ཚ་གྱང་འདི་ལོང་དགོ་པས། ལོངམ་ད་ལུ་མ་འོངས་པ་གི་ཉེན་སྲུང་འདི་བལྟཝ་དང་ཆ་སྟེ་སྦེ་ད་ལྟོ་གི་གནས་སྐབས་ཀྱི་ཉེན་སྲུང་འདི་བལྟ་དགོཔ་འདི་གལ་ཆེ་ཟེར། ལགས། མ་འོངས་པ་འདི་ག་བཟུམ་ཐོན་དགོ། ད་ལྟོ་ད་ང་བཅས་ཀྱི་ད་ལྟོ་གི་གནས་སྟངས་ཀྱི་ལུ་རག་ལས་པས་པ་ལགས། ད་ཨ་ནི་འབདཝ་ད་ལུ་གཉིས་ཆ་ར་ང་བཅས་ཡོངས་ཀྱིས་མཉམ་ཏོག་ཏོ་སྦེ་བལྟ་བ་ཅིན་འདི་ཚ་གྱང་ལོང་དགོ་པས། ཨིནམ་ད་ལུ་ཏེ་ང་བཅས་ཀྱིས་ཏེ་གོ་བ་ཅིག་ལེགས་ཤོམ་སྦེ་ལེན་སྦེ་སྦེ་ཚ་གྱང་ལོང་པ་ཅིན་ཏེ་ཧ་གོ་ཚུགས་ནི་མས་པ་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་འདི་ང་གིས་འབད་བ་ཅིན་འདི་ཏེ་ཚ་གྱང་འདི་ལོང་དགོ། ལོངམ་ད་ལུ་ཏེ་གཞུང་ག་བྱོན་ཏེ་འབད་དེ་འབད་ཟེར་ཅི་རུང་ཏེ་བུ་ལོན་འདི་ཚད་ལས་བརྒལ་ཏེ་སྦེ་ལེན་ཡར་སོང་པ་ཅིན་རྒྱལ་ཁབ་དང་རྒྱལ་ཁབ་ཀྱི་ཉེན་སྲུང་ལུ་ཡང་ཏེ་ཕན་ང་བཅས་ལུ་གནམ་མེད་ས་མེད་གནོད་སྐྱོན་འོང་ནི་མས། མ་འོངས་པ་བུ་གཞི་ལུ་ཡང་རྡོ་ཏེ་འདི་འདི་ལགས། བཞག་ནི་མས། ད་ཨ་ནི་འབདཝ་ད་ལུ་ག་གིས་དེ་སྦེ་མཛད་འོང་ཟེར་ཏེ་ང་ཞུ་ནི་ག་ཅི་ལོ་མཛད་འོང་ཟེར་དུ་ང་གིས་ད་ལྟོ་ཏེ་ཉེ་བའི་གཉིད་ལམ་ནང་མི་མཐོང་པས་ཟེར་ཞུ་ནི་ལགས། ག་ར་རྒྱལ་ཁབ་ཀྱི་མཐའ་དོན་ལུ་ར་ཨིན་ཟེར་ཞུ་ནི། བློན་པོ་ད་རྒྱལ་ཁབ་ཀྱི་བུ་ལོན་འདི་ཚ་གྱང་མེདཔ་ཅིག་བཟོ་དགོཔ་འདྲཝ་ཅིག་འབད་བ་ཅིན་དཔལ་འབྱོར་ཡར་འཕར་ཟེར་དཔལ་འབྱོར་ཡར་ཐོན་ཨི་ཀོ་ནོ་མིག་རི་བའུནཌ་གི་ཐབས་ལམ་དང་ཐབས་ཤེས་ཚུ་ལེགས་ཤོམ་སྦེ་བརྩམ་དགོཔ་ཁག་ཆེ། གནམ་ལོ་2021པའི་ནང་ལུ་ནཱ་བློན་པོ་དང་གཅིག་ཁར་ལུ་ང་ར་གིས་ལས་རིམ་བཟོ་བའི་སྐབས་སུ་ལུ་ཟླ་ངོ་དྲུག་དེ་ཅིག་གི་ནང་འཁོད་ནང་ལུ་ང་བཅས་ར་གི་དཔལ་འབྱོར་ཡར་ཐོན་དཔལ་འབྱོར་ཡར་འཕར་ཟེར་ཞུ་རུང་ད་ཨི་ཀོ་ནོ་མིག་རི་བའུནཌ་འདི་དེ་ཅིག་བརྒྱ་ཆ་6དེ་ཅིག་གིས་ཡར་སེང་འབད་ཚུགས་པའི་གི་ཏེ་ད་ཚོད་རྩིས་ཅིག་ཚོད་ཅིག་དེ་སྦེ་དཔག་སྟེ་སྦེ་ཡོད་ཟེར་དེ་སྦེ་གསུངས་ཏེ་དེ་ཅིག་ག་དེ་སྦེ་མཛད་དོ་ག་ལགས། ལགས། ད་མ་པ་ཨ་ནི་ང་བཅས་ཀྱིས་དཔལ་འབྱོར་འདི་སྔ་ཤུལ་ལུ་འབག་འོང་ནི་གི་ཟེར་སླབ་མས་པ་ལགས། ད་དཔལ་འབྱོར་གྱི་སྔ་ཤུལ་ལུ་འབག་འོང་ནི་གི་དོན་ལུ་ད་གཞུང་གི་ཐབས་ལམ་གསརཔ་ཅིག་འོང་ནི་ཨིནམ་འདྲས་ཟེར་ཏེ་ད་རེས་གོ་སྐབས་ཅིག་ལེགས་ཤོམ་མས་ལགས། ཏེ་མི་སེར་གྱིས་ཏེ་རེ་བ་རེ་ཅིག་དེ་སྦེ་རྐྱབ་སྡོད་པས་ཟེར་སྦེ་ལགས། ཨིནམ་ད་ལུ་ད་ལྟོ་ཚུན་ཚོད་འབད་དེ་ཡོད་མི་འདི་གནམ་ལོ་2021དབྱིན་ཟླ་གསུམ་པ་ལས་འགོ་བཟུང་དབྱིན་ཟླ་བཞི་པ་ལས་འགོ་བཟུང་སྟེ་སྦེ་འདས་པའི་གི་ལོ་ངོ་གཉིས་ལྷག་ཙམ་ཅིག་ནང་ལུ་ང་བཅས་ཀྱིས་ཐབས་ལམ་གསརཔ་འདི་ཚུ་བཏོན། སྔོན་མ་མ་འབད་མི་ལཱ་འདི་ཚུ་འབད། སྲིད་བྱུས་ཀྱི་ཐད་དུ་ང་བཅས་ཀྱིས་ཏེ་ག་ཡི་བསྐྱར་བཟོ་འབད་འཕྲི་སྣོན་འབད། ཁྲིམས་ལུགས་ཀྱི་ཐད་ལས་འབད་རུང་འཕྲི་སྣོན་འབད། ཁྲལ་གྱི་ཐད་ལས་འབད་རུང་ཁྲལ་གྱི་ང་བཅས་ཀྱི་ད་ལྟོ་ཁྲལ་གྱི་བཅའ་ཁྲིམས་འདི་ཚུ་ནང་ལུ་བཀལ་མ་ཚུགས་པར་ཡོད་མི་འདི་ཚུ་ག་ཡི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་ཐོག་ལས་སྦེ་ཐེབས་སྦེ་ཕུལ་འབད་མི་འདི་ཚུ་ག་ཡི་དཔལ་འབྱོར་འདི་སྔར་ཤུལ་ལུ་འབག་འོང་ནི་གི་དོན་ལུ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ལུ་ང་རའི་ཁ་ཐུག་ལས་ཞུ་དགོ་མི་འདི་དཔལ་འབྱོར་སྔ་ཤུལ་ལུ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་དང་པ་འདི་ཏེ་ང་བཅས་ར་ཁག་ཆེ་མི་ཅིག་འདི་ག་ཅི་ཁག་ཆེ་ཟེར་བ་ཅིན་ད་ཅི་གི་དྲི་བ་དང་འབྲེལ་བ་ཡོད་ལགས། ག་ཅི་ཁག་ཆེ་ཟེར་བ་ཅིན་གཞུང་གི་ཁ་ཐུག་ལས་ག་དེ་མང་མང་ཅིག་ཏེ་ཟད་འགྲོ་མང་ཆེ་ཤོས་ཅིག་ང་བཅས་རྒྱལ་ཁབ་ཀྱི་གནས་སྟངས་ནང་ལུ་འབད་བ་ཅིན་མང་ཆེ་ཤོས་ཅིག་སྒེར་སྡེ་གིས་བཏངམ་མེན་པ་ལགས། ཟད་འགྲོ་འདི་མ་རྩ་གཞི་བཙུགས་ཀྱི་ཐད་ལས་འབད་རུང་ག་ཅི་ཐད་ལས་འབད་རུང་ང་བཅས་གཞུང་གི་འཆར་དངུལ་གྱི་ཐོག་ལས་སྦེ་བགོ་བཀྲམ་འབདཝ་འབད་དོ་བ། ད་ཨ་ནི་འབདཝ་ད་གཞུང་གི་ཁ་ཐུག་ལས་གསར་སྒྲུབ་ཀྱི་ཟད་འགྲོ་འདི་ག་དེ་དྲག་དྲག་ཅིག་ཡར་སེང་རྐྱབ་གཏོང་ཚུགས་པ་ཅིན་ཟེར་ལགས། ཨིནམ་ད་ལུ་འོས་འབབ་ཡོད་པའི་གི་ས་གོ་ནང་བཏང་ཟེར། ཏེ་ཨ་ནི་འབད་ནི་འདི་གིས་གནམ་ལོ་2021ལས་འགོ་བཟུང་སྟེ་སྦེ་གསར་སྒྲུབ་ཀྱི་ཟད་འགྲོ་འདི་ཡར་སེང་རྐྱབ་ཅི་ཟེར་མི་འདི་ཐབས་ལམ་ཅིག་ཨ་ནི་ཨིན་ཟེར་ཞུ་ནི། དཔལ་འབྱོར་འདི་ང་བཅས་སྔ་ཤུལ་ལུ་འབག་འོང་དགོ་པ་ཅིན་ད་ནང་འཁོད་འོང་འབབ་འདི་ཉུང་སུ་ཅིག་གིས་མེད། ཏེ་གསར་སྒྲུབ་ཀྱི་ཟད་འགྲོ་འདི་ཏེ་ཡར་སེང་རྐྱབ་སྟེ་སྦེ་གཏོང་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ཅིག་ར་འབད་དོ་བ་ལགས་ང་བཅས་ལགས། སྨོ་ཤིག་ལགས། ཏེ་འོས་འབབ་ཡོད་པའི་གི་ས་གོ་ནང་གཏོང་དགོ་པ་ཅིན་སྐྱིན་འགྲུལ་ཞུ་སྦེ་སྦེ་བཏང་ད་དེ་འབད་དེ་འབད་ཟེར་ཅི་རུང་ང་གིས་འབད་བ་ཅིན་གཅིག་གཏོང་ས་ལུ་གཉིས་ལོག་འོང་ནི་གི་གོ་སྐབས་འདི་སྦོམ་སྦེ་ར་ཡོད་པ་ལགས། ཏེ་རྒྱལ་ཁབ་ཡར་རྒྱས་འགྱོ་ཚར་ཚར་བའི་གི་རྒྱལ་ཁབ་འདི་ཚུ་རུང་ཐབས་ལམ་འབད་ཐབས་འབད་སྲོལ་ལུ་ཨ་ནེ་སྦེ་འདུག་ལགས། ཏེ་ཨིནམ་ད་ལུ་ང་བཅས་ར་རྒྱལ་ཁབ་ནང་ལུ་འདི་སྤྱིར་བཏང་མི་སེར་ཀུན་གྱིས་མཁྱེན་དགོ་མི་འདི་ཏེ་རང་ལུ་མེད་པ་ཅིན་ཏེ་ལགས། རོགས་ལས་འཚོལ་ཏེ་ཨིན་རུང་ཚོང་རྐྱབ་དགོ་པས། དཔེ་རང་ལུ་མི་རང་རྐྱ་ལུ་དཔེ་བཞག་སྟེ་འབད་དེ་འབད་ཟེར་ཅི་རུང་རང་ལུ་མ་རྩ་མེད་གནས་སྐབས་ཡོད་པ་ཅིན་ཏེ་དངུལ་ཁང་ནང་ལས་སྐྱིན་འགྲུལ་ཞུ་སྟེ་ཨིན་རུང་ཚོང་རྐྱབ་དགོ་ཟེར་ཞུ་ནི་ལགས། ད་ཨ་ནི་ཏེ་དཔེ་གཞི་འདི་འདི་ལུ་བཞག་སྟེ་སྦེ་དཔལ་འབྱོར་འདི་སྔ་ཤུལ་ལུ་འབག་འོང་དགོ་པ་ཅིན་ཏེ་གཞུང་གི་ཟད་འགྲོ་འདི་ཐེབས་སྦེ་ར་གཏང་དགོ་ཟེར། དཔལ་འབྱོར་འདི་སྔ་ཤུལ་ལུ་འབག་འོང་དགོཔ་འདྲཝ་ཅིག་འབད་བ་ཅིན་མི་སེར་ལག་པར་ཏི་རུ་དགོ་པས་ལགས། ཨེ་གི་རི་གེཊ་ཌི་མཱནཌ་ཟེར་སླབ་མས་ལགས། ང་བཅས་ཨིང་སྐད་ནང་འབད་བ་ཅིན། ད་ཨ་ནི་རྒྱུ་ཁོང་དུ་བཀོད་པ་ལྷག་ཆད་བྱུང་མིན་ནུག། ལག་པར་ཏི་རུ་མེད་པ་ཅིན་ཁོང་དུ་བཀོད་དེ་ཁུངས་མིན་ནུག་པ། ད་ཨ་ནི་འབདཝ་ད་ལུ་མི་སེར་རེ་རེ་བཞིན་དུ་གིས་མར་ཁྲོམ་ཁར་འགྱོ་ཉོ་ས་འདི་ཨ་རྟག་ཧ་ལུགས་སྦེ་རྐྱབ་སྟེ་སྦེ་སྦེ་ཏི་རུ་འདི་གཅིག་ལས་གཅིག་ལུ་སྤེལ་འགྱོ་གཅིག་ལས་གཅིག་ལུ་སྦེ་སྤེལ་འགྱོ་སྦེ་སྦེ་ང་བཅས་དཔལ་འབྱོར་གྱི་ནང་འཁོད་ནང་ལུ་སྤེལ་ཏེ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་སྔ་ཤུལ་ལུ་འབག་འོང་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་དཔལ་འབྱོར་ལུ་སྔ་ཤུལ་ལུ་དཔལ་འབྱོར་འདི་སྔ་ཤུལ་ལུ་འབག་འོང་ནི་གི་ཨི་ཀོ་ནོ་མིག་རི་ཀ་ཝ་རི་གི་འདི་འབད་བ་ཅིན་ཏེ་མ་པ་ང་ད་ཅི་ཞུ་དོ་བཟུམ་སྦེ་འདི་གི་ལཱ་འདི་ལོགས་སུ་ཅིག་སྦེ་གསར་ཐོན་ཅིག་འབད་ནི་ག་ནི་ཡང་མེད་ལགས། འདི་སྔོན་མ་ལས་ར་འབད་དེ་ཡོད། སྲིད་བྱུས་ཀྱི་ཐད་ལས་ང་བཅས་ཀྱིས་གནམ་མེད་ས་མེད་ལམ་ལུགས་འདི་ཚུ་གསརཔ་གཞི་བཙུགས་འབད་དེ་ཡོད། དཔེ་མ་ཤེས་པ་ཅིན་ཏེ་ང་བཅས་ཀྱིས་དངུལ་འབྲེལ་གྱི་སྲིད་བྱུས་གསརཔ་བཙུགས་ཅི་ལགས། ཕིསི་ཀཱལ་པོ་ལི་སི། དེ་བཟུམ་སྦེ་ཏི་རུ་གི་སྲིད་བྱུས་གསརཔ་ལགས། སྐྱིན་འགྲུལ་འདི་ཚུ་ཕར་འགྱངས་འབད། མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་སྐྱིན་འགྲུལ་གྱི་སྐྱེད་འདི་ཚུ་གི་དགོངས་ཡངས་གནང་། ལགས་སོ། ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྐྱིན་འགྲུལ་བཏབ་ནི་ཡོད་མི་འདི་ཚུ་ད་ལྟོ་གནས་སྟངས་སྟབས་མ་བདེ་བ་ཅིན་ཏེ་ནངས་པ་གནངས་ཚེ་བཏབ་ད་རུང་བཏུབ་ཟེར་ཕར་འགྱངས་འབད། དེ་བཟུམ་སྦེ་ཏེ་ང་བཅས་ར་གི་དངུལ་རྩིས་ལྷན་ཁག་གི་ཁ་ཐུག་ལས་འབད་རུང་ཁྲལ་འདི་ཚུ་ཏེ་ཕོག་ནི་ཕོག་སྦེ་ཕོག་སྟེ་འབད་དེ་འབད་ས་ཅིག་རུང་ད་ལྟོ་ཐད་ཀར་སྦེ་ང་བཅས་ཀྱིས་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་རང་གི་ཁེ་ཀོ་དང་བསྟུན་ཏེ་སྦེ་ཡོདཔ་ད་ཡོདཔ་ད་སྦེ་བཏབ་ད་རུང་བཏུབ་ཟེར་མི་འདི་ཚུ་ག་ར་ཐབས་ལམ་འདི་ལུ་དམིགས་ཏེ་སྦེ་ང་བཅས་ཀྱིས་འདི་ནང་བཙུགས་བཙུགསཔ་ཨིན་ཟེར་ཞུ་ནི། ལགས། བློན་པོ་ཅིག་ད་མི་སེར་གྱི་ལག་པར་ཏི་རུ་དགོ་པས་ཟེར་མི་སེར་གྱི་ལག་པར་ཏི་རུ་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་སྔ་ཤུལ་ལུ་འབག་འོང་ནི་གི་གོ་སྐབས་འདུག་ཟེརཝ་ད་ལུ་མི་སེར་གྱི་ལག་པར་ཏི་རུ་སྤྲོད་ནི་གི་ས་གོ་ཅིག་འདི་ཏེ་གཞུང་གི་ཐབས་ལམ་ཅིག་འདི་ང་བཅས་ར་CSI་བེངཀ་ཟེར་ང་བཅས་ར་གི་བཟོ་གྲྭ་དང་ཏེ་ཚོང་ལས་ཆུང་བ་གི་ཏེ་ད་དངུལ་ཁང་འདི་མས་སྨོ་ཤིག་ལགས། དེ་ནང་ལས་ཚོང་མ་དངུལ་གྱི་གཏའ་མ་བཙུགས་མ་དགོ་པར་ཏེ་མ་དངུལ་གྱི་སྐྱིན་འགྲུལ་ཐོབ་ནི་འདི་ཏེ་མཚམས་འཇོག་འབད་དེ་ཡོད་པའི་ལོ་རྒྱུས་སྦེ་འབདཝ་ད་ལུ་ལོ་ཡར་ཅིག་ཧོངས་ལས་འབད་བ་ཅིན་མི་སེར་གྱི་ལག་པར་ཏི་རུ་སྤྲོད་དགོ་ཟེར། ལོ་ཡར་ཅིག་ཧོངས་ལས་འབད་བ་ཅིན་ཏི་རུ་ཐོབ་ས་གོ་འདི་སྒོ་བསྡམ་སྦེ་འབདཝ་ད་ལུ་དེ་གཉིས་ད་མཚུངས་ཏོག་ཏོ་ཅིག་མིན་འདུག་ཟེར་མི་ཅིག་ཨིན་ལགས། ལགས། ད་ནི་གནམ་མེད་ས་མེད་གོ་བ་ལེགས་ཤོམ་ཅིག་ཨིན་པས་ཟེར་ཞུ་གེ་ལགས། ཏེ་ད་ལྟོ་ར་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ལུ་ཏེ་མི་མང་གི་གསལ་བསྒྲགས་སྦེ་མ་འགྱོ་ལགས། མི་མང་གི་གསལ་བསྒྲགས་སྦེ་མ་འགྱོ་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ང་བཅས་ར་དངུལ་ཁང་འདི་ཚུ་སྒྲིག་ཁྲིམས་བཙུགས་ནི་གི་ཅིག་མས་པ་ལགས་རོ། ད་དཔེ་མ་ཤེས་པ་ཅིན་ཁོང་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་འོག་ལུ་ཏེ་འབྲུག་གི་དངུལ་འབྲེལ་གྱི་ལས་དོན་བཅའ་ཁྲིམས་2011ཅན་མ་ཟེར་ཏེ་The Financial Service Act of Bhutan 2011ཟེར། ད་ཨ་ནི་དང་འཁྲིལཝ་ད་ལུ་ད་ང་བཅས་ཀྱི་དངུལ་ཁང་འདི་ཚུ་གིས་ད་ད་ལྟོ་ང་བཅས་CSIགི་དངུལ་ཁང་རྐྱངམ་ཅིག་མེན། འབྲུག་གོང་འཕེལ་དངུལ་ཁང་རྐྱངམ་ཅིག་མེན་པར་ཞིནམ་ད་ད་དངུལ་ཁང་ག་ར་འབད་དེ་འབད་ས་ཅིག་རུང་ད་སྐྱིན་འགྲུལ་ཕར་བྱིན་མི་གི་ནང་ལས་ད་སྐྱིན་འགྲུལ་འདི་ཕར་བྱིན་ཚརཝ་ད་ཏེ་ལོག་མ་ཐོབ་མི་གི་NPLཟེར་སླབ་མས་པ། སྐྱིན་འགྲུལ་ལོག་ཐོབ་མ་ཚུགས་མི་གི་ཚད་གཞི་འདི་གནམ་མེད་ས་མེད་རྒྱ་ཆེཝ་སྦེ་ཡར་སོང་པ་ཅིན་ད་དངུལ་ཁང་འདི་ལུ་ཏེ་ཉེན་ཁ་ཡོདཔ་འདི་དེ་ར་མས། ད་རུང་དངུལ་ཁང་ནང་ལུ་བགོ་བཤའ་རྐྱབ་མི་འདི་ཚུ་ལུ་ཡང་ཏེ་དཀའ་ངལ་འོང་ནི་མས་ཟེར། ད་ད་ལྟོ་འདི་ཏེ་གཞུང་གི་སྲིད་བྱུས་དང་འབྲེལ་བའི་དངུལ་ཁང་འབད་ནི་བགོ་བཤའ་རྐྱབ་མི་ག་ཡང་མེད་པ་ལགས། ཏེ་བགོ་བཤའ་རྐྱབ་མི་འདི་ག་ར་གཞུང་མས་ལགས། ལགས། ཏེ་སྒེར་སྡེ་གིས་འབད་བ་ཅིན་ཏེ་ཨ་ནི་ཚུ་ལུ་ཐོ་ཕོག་པས་ཟེར། དངུལ་ཁང་ནང་ལུ་ཏི་རུ་བཙུགས་བཞག་མི་ཌི་པོ་ཟི་ཊར་འདི་ཚུ་གིས་ཏེ་ཉེན་སྲུང་ལུ་ཐོ་ཕོག་ནི་མས་ཟེར། སྐྱིན་འགྲུལ་ཞུ་བཞིན་རུང་སྐྱིན་འགྲུལ་འདི་ཨ་རྟག་ཧ་ལུགས་སྦེ་བཏབ་དུས་ཚོད་མ་པ་ལས་ཆད་ལུས་མེད་པར་བཏབ་མི་འདི་ཚུ་ལུ་ཡང་ཏེ་གནམ་མེད་ས་མེད་གནས་སྟངས་སྟབས་མ་བདེ་ཁག་ཁ་སྦེ་འགྱོ་ནི་མས། ཨ་ནི་ཨིན་པ་ལས་བརྟེན་ཏེ་སྦེ་རང་གི་སྒྲིག་འདི་རང་གིས་དགོ་ནི་མས། བཅོ་ཁ་འདི་རྐྱབ་དགོཔ་གལ་ཆེ་ཟེར་སླབ་སྦེ་འདི་ཕི་རིཛ་སྦེ་མེན་པར་ཞིནམ་ད་གནས་སྐབས་ཅིག་ཁོང་རའི་ཁ་ཐུག་ལས་ལེགས་བཅོས་ཀྱི་འཆར་གཞི་ཅིག་བཟོ་འབག་ཤོག། ལེགས་བཅོས་ཀྱི་འཆར་གཞི་འདི་ར་རྒྱལ་གཞུང་དངུལ་ལས་དབང་འཛིན་ནང་ལྷོདཔ་ད་ལུ་འདི་ཨ་རྟག་ཧ་ལུགས་སྦེ་ཕྱེ་ནི་ཨིན་ཟེར། ཏེ་ད་ལྟོ་ང་ར་གིས་འགོ་འདྲེན་འཐབ་སྦེ་ཏེ་ད་ལྟོ་ང་བཅས་ཀྱི་འབྲུག་གོང་འཕེལ་དངུལ་ཁང་དང་CSIགི་དངུལ་ཁང་དང་གཅིག་ཁར་སྦེ་ང་བཅས་ཀྱིས་ལེགས་བཅོས་ཀྱི་འཆར་གཞི་ཅིག་བཟོ་སྦེ་ང་བཅས་ཀྱིས་ཡར་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཏེ་ནངས་པ་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབད་ཞིནམ་ལས་འདི་གཏན་འཇགས་སྦེ་ང་བཅས་ཀྱིས་ཏེ་ཡུན་འགྱངས་སྦེ་ལུས་ནི་འདྲཝ་ཅིག་འབད་བ་ཅིན་ད་ཅི་སློབ་དཔོན་འཆི་མེད་ཁྱོད་ར་གིས་གསུང་དོ་བཟུམ་ཨིན། ལོ་གཅིག་ཁ་ཐུག་ལས་དཔལ་འབྱོར་ལྷན་ཐབས་འབད་དགོ་ཟེར། ལོ་གཅིག་ཁ་ཐུག་ལས་རོགས་ལས་འགུལ་འདི་ཚུ་ཏེ་ད་ལྟོ་ང་བཅས་ཀྱིས་བསྟར་སྤྱོད་འབད་ལག་ལེན་འཐབ་པའི་གི་ནམ་དུས་ནང་ལུ་སྐྱིན་འགྲུལ་འདི་ཚུ་ཏེ་སྒོ་བསྡམས་བཞག་འབདཝ་ད་ལུ་འདི་གཉིས་བློ་གཏང་མ་ཐུབ་མས་ལགས། ལགས་ལགས། བློན་པོ་ཅིག་དོ་རུང་ང་བཅས་ར་ད་མི་སྡེའི་འགོ་ཁྲིདཔ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་གྲོས་བསྡུར་རེ་འབད་ཏེ་ད་གྲོས་བསྟུན་རེ་འབད་འབདཝ་ད་ལུ་ཝའི་ད་གཞུང་ལུ་མ་དངུལ་མེད་པའི་གི་ཏེ་བྱ་ཁྱད་ཁ་ཤས་ར་ཤོར་དོ་ཟེར། ད་སྤྱིར་བཏང་ལས་ང་བཅས་ར་ཏེ་ད་བཟའ་སྤུས་འདི་ཏེ་ཆབ་ཆུབ་ཅིག་འབད་བ་ཅིན་བཟའ་ཚང་སྟོབས་ལུས་ཟེར་བའི་དཔེ་བཟུམ་འབད་ཞིནམ་ལས་ཏེ་གཞུང་འདི་ལུ་མ་དངུལ་མེད་པའི་གི་ཏེ་བྱེམ་ག་ཅི་ར་ཕོག་ར་ག་ཅི་ར་ཟེར་འདྲཝ་ཅིག་འབད་བ་ཅིན་ཏེ་ད་ས་གནས་གཞུང་ནང་ཕར་ལུ་ལཱ་འབད་མི་འདི་ཚུ་ཏེ་མ་དངུལ་མེད་པ་ལུ་ཏེ་ད་སྟོབས་སྦེ་ལུས་ནི་གི་ཉེན་ཁ་བྱུང་ནི་བཟུམ་མའི་གི་ཏེ་གནས་སྟངས་བཟུམ་སྦེ་ཁོང་གིས་དེ་སྦེ་གསུངས་ནི་འདུག། ཨ་ནི་འབདཝ་ད་ལོ་ལྔ་འཆར་གཞི་13པའི་གི་དོན་ལུ་ཏེ་མ་དངུལ་འདི་ཧེ་མ་བཟུམ་སྦེ་བགོ་བཀྲམ་ཅིག་ཏེ་ད་འོང་མི་ཚུགས་ནི་འདྲས་ཟེར་བའི་གི་ཏེ་ད་དོགས་པ་དང་ཏེ་ད་བསམ་འཆར་བཀོད་མི་རེ་རེ་གཉིས་རེ་ཐོན་མི་འདི་གསན་གནང་ཚུགས་པ་ཅིན་ལགས། ད་ནི་མ་པ་དྲི་བ་ལེགས་ཤོམ་མས་ལགས། ང་བཅས་ལོ་ལྔའི་འཆར་གཞི་13ནང་ལུ་འདི་ང་གིས་འབད་བ་ཅིན་འདི་འདས་པའི་གི་འཆར་གཞི་ད་ལན་ཐེངས་12ཡར་སོང་ནུག་ལགས། འདས་པའི་གི་འཆར་གཞི་བཙུགས་པ་ལྷག་སྦེ་དེང་སང་གི་འགྱུར་བ་སྦོམ་སྦེ་འབག་འོང་ཞིནམ་ད་ད་ལྟོ་དུས་རབས་21པའི་གི་ནང་ལུ་ཚུད་པའི་གི་འཆར་གཞི། རྒྱལ་ཁབ་ལུ་དགོས་མཁོ་ཡོད་པའི་གི་འཆར་གཞི། རྒྱལ་ཁབ་ཀྱི་ཉེན་སྲུང་ལུ་ཕན་པའི་གི་འཆར་གཞི། འདི་ང་གིས་འབད་བ་ཅིན་ངོ་མ་ར་འཆར་གཞི་13འདི་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་དང་ད་ལྟོ་མཇལ་ཤེས་ཡོད་པ་ལགས་ང་བཅས། ལགས། འདས་པའི་གི་ལོ་གཉིས་འདི་ང་དང་ད་ལྟོ་མཇལ་ཏེ་ར་སྡོད་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ ད་ནཱ་ལས་ཕར་འདི་ང་བཅས་ང་གིས་འབད་བ་ཅིན་འདི་ཏེ་ག་དགོཔ་ག་འདུག་ད་ཏེ་འཆར་གཞི་འདི་ང་བཅས་ཀྱི་པུས་མོ་གུ་ལས་འཐུ་སྦེ་སྦེ་བརྩམ་ནི་གི་འོས་འབབ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། རྒྱལ་ཁབ་ཀྱི་དགོས་མཁོ་དང་བསྟུན་དུས་ཀྱི་དུས་ཚོད་ཀྱི་ཏེ་ང་བཅས་ར་གི་དུས་དང་བསྟུན་མི་གི་ང་བཅས་ར་གི་མཁོ་འདོད་དགོས་མཁོ་དང་བསྟུན་ཏེ་སྦེ་ང་བཅས་བརྩམ་དགོ་པའི་འཆར་གཞི་ཅིག་སྦེ་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་འཆར་གཞི་13གྱི་ཐད་དུ་འབད་བ་ཅིན་ད་ལྟོ་དང་པ་ར་ང་བཅས་འཆར་གཞི་13འདི་བསྣམ་བཀྲམ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་ཐབས་ལམ་དང་ཐབས་ཇུས་འདི་ཚུ་ཏེ་ང་བཅས་ཀྱིས་ཏེ་བརྗོད་དོན་ག་ཅི་གུ་གཞི་བཞག་ནི་ཨིན་མེན་ན། འཆར་གཞི་13འདི་ཐིམ་ལགས། བརྗོད་དོན་ག་ཅི་གུ་གཞི་བཞག་ནི་ཨིན་མེན་ན། འདི་དང་བསྟུན་པའི་གི་དམིགས་ཡུལ་འདི་ག་ཅི་གུ་གཞི་བཞག་ནི་ཨིན་མེན་ན། དམིགས་གཏད་ག་བཟུམ་ཅིག་བསྐྱེད་ནི་ཨིན་མེན་ན་སྨོ་ཤིག་ལགས། བི་ཞཱན། འདི་བཟུམ་སྦེ་དམིགས་གཏད་དང་དམིགས་ཡུལ་འདི་སྒྲུབ་ནི་གི་དོན་ལུ་ཐབས་ལམ་དང་སྲིད་བྱུས་འདི་ཚུ་ག་བཟུམ་ཅིག་ང་བཅས་ཀྱིས་གཞི་བཙུགས་དགོཔ་གལ་ཆེ་ན་ཨ་ནི་འདི་ཚུ་གུ་ལཱ་འབད་དོ་ཟེར་ཞུ་ནི་ལགས། ད་ཨ་ནི་ལཱ་འབདཝ་དང་ཆ་འདི་སྦེ་ད་ནཱ་ལས་ཕར་ང་བཅས་ཀྱི་གཞུང་གི་དགོས་མཁོ་གཙོ་རིམ་ཆེ་བའི་གཙོ་རིམ་གྱི་ལས་སྣ་འདི་ཚུ་ང་བཅས་བསྣམ་བཀྲམ་ད་ལུ་བསྣམ་བཀྲམ་ཐངས་ཀྱི་དོན་ལུ་ཏེ་སྒྲིག་གཞི་ལམ་ལུགས་ཅིག་བཟོ་དགོཔ་གལ་ཆེ་ལགས། གའིཌ་ལའིན་ཅིག་ཨ་ནི་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་བསྣམ་བཀྲམ་ཚརཝ་དང་ཙམ་ཅིག་ཏེ་མ་དངུལ་གྱི་ཐད་དུ་འབད་བ་ཅིན་དགོས་མཁོ་ཆེཝ་ངེས་ཏིག་སྦེ་དགོཔ་ག་དེམ་ཅིག་ཡོདཔ་ཨིན་ན་ཨ་ནཱ་ལས་ཧ་གོ་ཚུགས་ཟེར་ཞུ་ནི། ལགས། མ་པ་ད་ཏེ་ང་བཅས་ར་གི་གནད་དོན་གྱི་སྐོར་ལས་རང་གིས་གསལ་སྦེ་འབདཝ་ད་ལུ་ཏེ་འོས་འབབ་ཅིག་ག་དེ་སྦེ་འོང་ག་མནོ་བྱེལཝ་མས། ཨིན་དེ་ར་འབད་ཟེར་རུང་ཏེ་རང་གིས་འདི་རང་གིས་མ་སེལ་འགྱོ་བ་ཅིན་རང་གིས་གཞན་གྱིས་འདི་རུང་ཁག་མེད་པའི་འགན་འབག་ཆུ་མེད་པའི་ཟམ་རྐྱབ་སྟེ་གི་སྦེ་ཏེ་དེ་ནང་ལུ་འགན་ཁུར་ཅིག་གནང་མི་བཏུབ་འོང་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་དེ་གཙོ་བོ་ཅིག་ད་རེས་གཞུང་གི་དངུལ་འབྲེལ་གྱི་ཐབས་ལམ་གྱི་གྲས་ལས་ཅིག་ང་བཅས་ར་གཞུང་གིས་ལོ་གཅིག་གི་རིང་ལུ་ང་བཅས་ར་གི་ཏེ་ད་གྲུབ་འབྲས་ཀྱི་འཐུས་ཅིག་གནང་། དེ་ལས་ད་དེ་ད་འགོ་བཙུགས་དོ་བཟུམ་སྦེ་འགོ་བཙུགས་བཞག་སྦེ་ཏེ་ནཱ་ཕར་ཡུན་བརྟན་གྱི་ཐབས་ལམ་ཅིག་ག་ནི་ཡང་མེདཔ་བཟུམ་སྦེ་ཏེ་ལོ་རྒྱུས་རེ་མཇལཝ་མས་ལགས། ད་ཁ་ཙ་མི་རྗེ་གིས་དེ་སྦེ་ར་གསུངས་ཏེ་ཏེ་ད་ལོ་ཡར་ཆུང་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གི་ཏེ་ད་གཙུག་སྡེ་ཚུ་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཨིང་སྐད་ནང་འབད་བ་ཅིན་PPPI ཟེར་PPBI ཟེར་དེ་སྦེ་ཞུ་མི་སླབ་མི་སྨོ་ལགས། ད་ང་བཅས་ར་ཏེ་རྫོང་ཁ་ནང་འབད་བ་ཅིན་ཏེ་ང་བཅས་ར་གི་གྲུབ་འབྲས་གཞི་བཞག་གི་འཐུས་འདི་མས། ཏེ་དེ་གི་ལམ་ལུགས་འདི་གཉིས་སྦེ་ཡོད་དོ་བཟུམ་སྦེ་ལགས། ཏེ་ད་རུང་ཁེབ་ས་ཡོད་མི་གི་ཏེ་ལས་སྡེ་ཚུ་ལུ་འབད་བ་ཅིན་ཏེ་ད་ཁྲིམས་ལུགས་སོ་སོ་ཅིག་དང་ཏེ་ཁེབ་ས་མེད་མི་གི་ལས་སྡེ་ཚུ་ལུ་འབད་བ་ཅིན་ད་རུང་སྒྲིག་གཞི་སོ་སོ་ཅིག་སྦེ་ཡོད་དོ་བཟུམ་སྦེ་ལོ་རྒྱུས་སྦེ་འབདཝ་ད་ལུ་ཏེ་ལོ་ཡར་ཆུང་ལས་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཏེ་ད་གཞུང་གི་ལྟ་བ་འདི་ར་འོས་འབབ་ཀྱི་བར་ན་ས་སྟོང་ཉུང་སུ་ཅིག་བཟོ་ནི། དེ་ལས་ད་ཁྱད་པར་ཉུང་སུ་ཅིག་བཟོ་ནི་གི་དམིགས་གཏད་ཨིན་པས། ཏེ་ལོ་ཡར་ཆུང་ལས་ལྟཝ་འདྲཝ་ཅིག་འབད་བ་ཅིན་སྤྱིར་བཏང་ཞི་གཡོགཔ་དང་ཏེ་ད་སྤྱི་གཡོགཔ་གི་བར་ན་ལུ་ཏེ་དེ་བཟུམ་གྱི་ཁྱད་པར་ཅིག་ཕྱེ་སྒྲིག་གཞི་ཅིག་སོ་སོ་སྦེ་ཡོད་དོ་བཟུམ་གྱི་ཚོར་སྣང་རེ་བྱུང་ཟེར་སྦེ་འབདཝ་ད་ལུ་ཨ་ཙི་ཙི་ལྟ་མ་མཐུནམ་བཟུམ་སྦེ་ཏེ་ད་ལོ་རྒྱུས་དེ་སྦེ་ཤེས་མས། མ་པ་ད་རེས་ཞུ་མི་འདི་ང་ར་ཨིན། དེ་འབདཝ་ད་ལུ་ང་བཅས་ར་གཞུང་དབང་གི་ལས་སྡེ་འདི་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་གིས་མིན་འདུག་ལགས། གཙུག་ལས་སྡེ་19དེ་ཅིག་འདུག། དེ་གི་ངོ་ཚབ་བཟུམ་ཅིག་སྦེ་ང་ར་ཞུཝ་ཨིན་ད། མ་པ་སྤྱིར་བཏང་གི་རོགས་གཏམ་དཔེ་གཏམ་ལེགས་ཤོམ་སྦེ་ང་བཅས་གོ་བ་ཤེས་ལེན་ཏེ་སྦེ་ལྟཝ་ད་ལུ་ཏེ་རབ་བྱུང་པ་ཅིན་ཏེ་ད་ལྟོ་ང་བཅས་ར་ཏེ་ད་སྲིད་དོན་ལས་གྲུབ་པའི་གི་གཞུང་མས་ལགས། ད་གཞུང་ག་བྱོན་ཏེ་འབད་རུང་ཏེ་སྲིད་ཚོགས་ལས་སྦེ་ཏེ་བྱུང་མི་གི་གཞུང་མས་པ་ལགས། ཏེ་དམག་ག་གིས་གི་བུ་ག་འབད་ནི་ཡོད་པ་ཅིན་ཏེ་དགའ་ནི་མས་ལགས། ཨིནམ་ད་ལུ་ཏེ་ད་ལྟོ་གི་གནས་སྟངས་འདི་ག་བཟུམ་ཅིག་ཡར་སོ་ཡི་ཟེར་བ་ཅིན་ཏེ་ད་རུང་དཔེ་གཏམ་ཞུ་དགོ་པས་ལགས། རྡོ་འཐུ་མར་གུ་རྐྱབ་རུང་ཏེ་མར་ར་སླེབས་ཟེར་ཏེ་མར་འཐུ་རྡོ་གུ་རྐྱབ་རུང་མར་ར་སླེབས་ཡི་ཟེར། ཏེ་གཞུང་གི་གནས་སྟངས་འདི་ཨ་ནི་བཟུམ་ཅིག་གུ་ཡར་སོ་ཡི་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་འབྲུག་རྒྱུ་ནོར་གཞི་བཟུང་འདི་ཏེ་ང་བཅས་ར་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་སྦེ་ཏེ་རོགས་ཕྱག་ལཱ་གནང་མི་ཨིན་ཟེར་ཞུ་ནི་ལགས། རོ་ཡལ་ཅར་ཊར་ལགས། རྒྱལ་པོའི་བཀའ་ཁྲིམས་ཡོད་ཟེར་ཞུ་ནི་ལགས། ཁོང་ར་གི་ཏེ་ལཱ་འབད་ཐངས་བཅའ་ཐངས་ག་ར་ཏེ་རོགས་བཀའ་ཁྲིམས་ལྟར་དུ་སྦེ་ཏེ་ལཱ་འབད་ཡོད་ཟེར་ཞུ་ནི་ལགས། ཨིན་རུང་གི་འདི་ཏེ་ང་བཅས་ཀྱི་གཞུང་གི་ཏེ་མ་རྩ་གཞི་བཙུགས་ཀྱི་ཏེ་ཡན་ལག་ཅིག་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ཏེ་རོགས་འདི་ནང་ལུ་ཏེ་སྒྲིང་སྒྲི་སྦེ་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ཀྱི་རྒྱུ་དངོས་འདི་ཚུ་ཏེ་ཡོད་པའི་གི་དབང་དུ་སྦེ་མ་འགྱོ་བར་ཞིནམ་ད་སྤྱིར་བཏང་ང་བཅས་ར་མི་སེར་འབྲུག་པའི་མི་སེར་ག་ར་ལུ་ཏེ་ཡོན་ཏན་གྱི་དོན་ལུ་ཕན་ནི་གི་ཕན་རླབས་ལུ་དམིགས་ཏེ་སྦེ་ཏེ་མངའ་བདག་རིན་པོ་ཆེ་གིས་བཀའ་ཁྲིམས་ཅིག་གནང་སྦེ་བཀའ་ཁྲིམས་ཀྱི་འོག་ལུ་སྦེ་ཕྱག་ལཱ་ཕྱག་ཞུ་སྟེ་ཡོད་པ་ལགས། ད་PPBI གི་ཐད་དུ་ལྷོདཔ་ད་ལུ་གྲུབ་འབྲས་ཀྱི་ལུ་གཞི་བཞག་པའི་གི་ཏེ་ཟུར་ཕོགས་ཐེབས་ཐོབ་ནི་གི་ཐད་དུ་ལྷོདཔ་ད་ལུ་ང་བཅས་དངུལ་རྩིས་ལྷན་ཁག་འབྲུག་གཞུང་གི་འོག་ལུ་ཏེ་ད་ལྟོ་གཞུང་གི་དབང་གི་ལས་འཛིན་14དེ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་གི་ནང་གསེས་ལས་ད་ངེས་ཏིག་སྦེ་ད་ཚོང་ལཱ་གི་འགོ་འདྲེན་འཐབ་སྟེ་སྦེ་ཁེབ་ས་བཟོ་ཚུགས་མི་འདི་ཏེ་ཡོདཔ་ཅིག་གཞུང་གི་དབང་གི་ལས་འཛིན་བཞི་དེ་ཅིག་གིས་མེད་ལགས། དཔེ་མ་ཤེས་པ་ཅིན་ཏེ་ང་བཅས་བྷུ་ཊཱན་ལོ་ཊ་རི་ཟེར་སྨོ་ཤིག་ལགས། ད་དེ་ལས་གཉིས་པ་ཟེརཝ་ད་ལུ་ཏེ་ཌིའུ་ཊི་ཕི་རི་མས་ལགས། གསུམ་པ་འབད་བ་ཅིན་ཏེ་ང་བཅས་འབྲུག་གོང་འཕེལ་དངུལ་ཁང་མས་སྨོ་ཤིག་ལགས། ཏེ་བཞི་པ་འབད་དེ་འབད་བ་ཅིན་ཏེ་ང་བཅས་ར་NPPF མས་ལགས། ཏེ་གཞན་མི་འདི་ཚུ་འབད་བ་ཅིན་ཏེ་ཡོདཔ་ཅིག་གཞུང་གི་དབང་གི་ལས་འཛིན་གཞན་མི་འདི་ཚུ་ལགས་དགུ་བཅུ་ཐམ་དེ་ཅིག་འདི་ག་ར་ང་བཅས་ཀྱི་མི་སྡེ་གི་འགན་ཁུར་ཅིག་འབག་སྟེ་སྦེ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ང་བཅས་ཀྱི་མི་སྡེ་གི་སོ་ཤལ་མེན་ཌེཊ་གི་འགན་ཁུར་ཅིག་འབག་སྟེ་སྦེ་ཡོད་པ་ལགས། ད་ཨ་ནི་འདི་ཚུ་གི་དམིགས་ཡུལ་འདི་མ་པ་རབ་བྱུང་པ་ཅིན་ཏེ་རང་གིས་རང་གི་རྐངམ་གུ་ལང་ཚུགས་པ་ཅིན་འདི་རབ་ཨིན་ཟེར། ད་ཨིནམ་ད་ལུ་དཔེ་མ་ཤེས་ང་བཅས་ནཱ་BBS སྦེ་བཞག་ད་ལགས། ད་BBS གིས་ག་དེམ་ཅིག་རྩ་འགེངས་ཏེ་འབད་དེ་འབད་ཟེར་ཅི་རུང་ཁྱོད་ཀྱིས་ཁྱོད་ར་གི་ཁེབ་ས་ལུ་བརྟེན་ཏེ་སྦེ་ཏེ་ནཱ་གི་ཞི་གཡོགཔ་དང་སྤྱི་གཡོགཔ་འདི་ཚུ་ལུ་ཏོ་ལོབ་རྐྱབ་སྟེ་སྦེ་ཏེ་ཡོན་ཏན་སྦེ་བཞག་ཐབས་འདི་མིན་འདུག་པ་ལགས། ང་ཕྲང་ཞུ་དགོ་ལགས། ཏེ་ལཱ་གསརཔ་འབད་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འཆར་གཞི་འཆར་དངུལ་ར་དགོ་པས། ང་བཅས་ཀྱིས་ལྷན་ཐབས་ཀྱི་འཆར་དངུལ་ར་གཞུང་གི་ཁ་ཐུག་ལས་ཕུལ་ས་ར་ཡོད། ཏེ་དེ་སྦེ་ར་ཕུལ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁེབ་ས་བཟོ་མི་འདི་ཚུ་གི་བང་ནི་ཅིག་དང་ཏེ་ཁེབ་ས་མེད་མི་འདི་ཚུ་གི་བང་ནི་མེདཔ་ཅིག་འདི་ཏེ་དུམ་གྲ་ཅིག་གནས་གཞི་སྟབས་མི་བདེ་ཟེར། ལགས། སྨོ་ཤིག་ལགས། ཏེ་རང་གི་བུ་གཞི་དང་ཏེ་བུ་ཡ་གི་བར་ན་གི་ཉེ་རིང་ཕྱེ་དོ་བཟུམ་ཅིག་འདི་ཏེ་གནས་སྟངས་འདི་ཨ་ཙི་ཅིག་སྟབས་བདེ་ར་མི་བདེ་ཟེར། ཏེ་གཞུང་གི་ཁ་ཐུག་ལས་ད་ལྟོ་ང་བཅས་འབྲུག་རྒྱལ་ཡོངས་ནང་གཞི་བཟུང་ཕར་བཞག་སྟེ་འབད་ང་བཅས་གཞུང་གི་དབང་ཡོད་ཀྱི་ལས་འཛིན་དངུལ་རྩིས་ལྷན་ཁག་གི་འོག་ལུ་ཡོད་མི་འདི་ཚུ་ལུ་ཏེ་འདི་དུམ་གྲ་ཅིག་ཐག་བཅད་དགོ་མི་འདི་ལས་བརྟེན་ཏེ་ཡར་སོ་ཡི་ཟེར་ཞུ་ནི་ལགས། དེ་སྦེ་ཐག་བཅད་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་སྤྱིར་བཏང་ཁོང་ར་གི་རྐངམ་གུ་ལོང་སྟེ་འབད་ཁེབ་ས་བཟོ་སྟེ་འབད་ཁོང་ར་སྤྲོད་ཚུགས་མི་འདི་དེ་ར་མས། ད་གཞུང་གི་དབང་ཡོད་ཀྱི་ལས་འཛིན་910 དེ་ཅིག་PPBI ཟེར་གྲུབ་འབྲས་ཀྱི་གཞི་བཞག་གི་ཟུར་ཕོགས་ཐོབ་ལམ་འདི་གཞུང་གི་ཁ་ཐུག་ལས་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་ད་ཅི་གོང་ལས་ར་ཞུ་ཡི་ལགས། རྒྱུན་སྐྱོང་གི་ཟད་འགྲོ་འདི་གིས་སྦེ་ཞི་གཡོགཔ་སྤྱི་གཡོགཔ་འདི་ཚུ་གི་ཕར་དང་ཚུར་འགྲོ་འགྲུལ་འབད་ནི་བཀག་དམ་འབད་དེ་སྦེ་ཡོད་ཟེར། ག་ཅི་ར་འབད་དེ་འབད་ས་ཅི་རུང་ཟད་འགྲོ་འདི་ག་ཏེ་མར་ཕབ་ཚུགས་ཚུགས་ཕབ་ཚུགས་པ་ཅིན་ཟེར། རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་འོང་འབབ་ཅིག་མེད་པ་ལས་བརྟེན་ཏེ་སྦེ་ལགས། ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨིནམ་ད་ལུ་ད་འབྲུག་རྒྱལ་ཡོངས་ནང་གཞི་བཟུང་དང་གཅིག་ཁར་སྦེ་དབྱེ་ཁག་ཕྱེ་སྟེ་འབྲུག་རྒྱལ་ཡོངས་ནང་གཞི་བཟུང་གི་འདི་ཏེ་འདི་ནང་ལུ་ཐག་བཅད་ནི་གི་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ག་ར་རྒྱལ་པོའི་གི་བཀའ་ཁྲིམས་ལྟར་དུ་སྦེ་ཕྱག་ཞུ་བ་ལས་བརྟེན་ཏེ་སྦེ་ཁོང་ར་གིས་ར་ཏེ་ཐག་བཅད་ནི་གི་རང་དབང་དང་དབང་ཚད་འདི་ཁོང་ར་ལུ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་ལྟོ་ཁོང་འབྲུག་རྒྱལ་ཡོངས་ནང་གཞི་བཟུང་གི་འོག་ལུ་འབད་དེ་འབད་ས་ཅི་རུང་ཁོང་ལུ་གྲུབ་འབྲས་ཀྱི་གཞི་བཞག་གི་ཟུར་ཕོགས་ཐོབ་ལམ་གཅིག་དང་འདི་དང་ཆ་སྟེ་སྦེ་ཁོང་བོ་ནཱས་ཟེར་ཐོབ་ལམ་གཉིས་འདུག་ཟེར་ཞུ་གེ་ལགས། ཏེ་གནམ་ལོ་2020དང་21གི་བོ་ནཱས་འདི་ག་ར་བཅུད་བསྡུ་ཞིནམ་ད་ཁོང་ར་གིས་ཏེ་འདི་རུ་ང་བཅས་ར་གི་ཡར་National Resilience Fund ཟེར་ཏེ་ང་བཅས་ར་གི་ཡར་དཔལ་འབྱོར་ལྷན་ཐབས་ཀྱི་ཏེ་རྩིས་ཁྲ་ནང་ལུ་ཏེ་ཁོང་ར་གིས་ཏེ་དེ་སྦེ་ཕུལ་ནུག་ཟེར་ཞུ་ནི་ལགས། འབྲུག་རྒྱལ་ཡོངས་ནང་གཞི་བཟུང་ཁ་ཐུག་ལས། ད་PPBI གི་ཐད་དུ་ལྷོདཔ་ད་ལུ་ཏེ་ཁོང་གིས་འབད་དེ་འབད་བ་ཅིན་ཏེ་མཐོ་ཤོས་འདི་ར་ཁོང་གིས་འབད་བ་ཅིན་15%དེ་ཅིག་ཏེ་ཕུལ་ཏེ་སྦེ་ཡོད་ཟེར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་ཐད་དུ་འབད་བ་ཅིན་ང་བཅས་ད་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གི་འབྲུག་རྒྱལ་ཡོངས་ནང་ག་ཅི་ལོ་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་གི་ཐད་དུ་འབད་བ་ཅིན་སྔོན་མ་འབད་བ་ཅིན་ལས་འཛིན་གྱི་འཐུས་ཐོབ་ལམ་ཟེར་ང་བཅས་ཀྱི་Corporate Allowance ཟེར་25%ཐོབ་ལམ་འདུག་ལགས། ད་གནམ་ལོ་2019ལུ་ང་བཅས་ཀྱི་དངུལ་ཕོགས་འདི་བསྐྱར་བཟོ་འབད་བའི་གི་ནམ་དུས་འདི་ནང་ལུ་ད་ཨ་ནི་25%འདི་ང་བཅས་ཀྱི་Corporate Allowance ཟེར་མི་འདི་གནམ་མེད་ས་མེད་སྲོལ་རྙིངམ་ཅིག་ཨིན་མས། ད་དེང་སང་གི་འགྱུར་བ་དང་བསྟུན་ཏེ་འབད་ང་བཅས་ཀྱིས་རང་གི་གྲུབ་འབྲས་ཅིག་ཐོན་པ་ཅིན་འདི་དང་བསྟུན་ཏེ་མི་འཐུས་ཅིག་ཕུལ་བ་ཅིན་ཏེ་མི་ང་བཅས་ར་ལཱ་འབད་མི་གི་ཐ་ཡང་ནི་མས་ཟེར་སླབ་པའི་ལམ་ལུགས་འགོ་བཙུགས་མི་འདི་ཨིན་ཟེར་ཞུ་ནི། དེ་འབདཝ་ད་ལུ་གཞུང་གི་དབང་ཡོད་ཀྱི་ལས་འཛིན་འདི་ཚུ་ལུ་སྲོལ་གསརཔ་ཅིག་ང་བཅས་ཀྱིས་གཞི་ག་ཅི་ཕུལ་ཡི་ཟེར་བ་ཅིན་ཏེ་ང་བཅས་ཀྱི་ཁྱིམ་གྱི་ཁང་གླ་གི་འཐུས་འདི་20%འདི་ང་བཅས་ཀྱིས་མ་འདྲཝ་ར་ད་ལྟོ་ཕུལ་ཏེ་ར་ཡོདཔ་ལགས། ད་ད་ལྟོ་གི་གནས་གཞི་ནང་ལུ་གནས་སྟངས་ནང་ལུ་ད་རྩིས་ང་བཅས་རྩིས་གཅིག་གུ་བཀལ་ཏེ་སྦེ་རྩིས་རྐྱབ་སྟེ་ར་ཏེ་ཁུངས་དང་དོན་སྦྲགས་ཏེ་སྦེ་ཞུ་རོགས་ཅིག་འབད་བ་ཅིན་ཏེ་ཁྱེད་ཀྱིས་མ་བཏུབ་མི་འདི་5%སྦེ་ཡར་སོ་ཡི་ལགས། 5%འདི་དོ་ག་ཡར་སོངམ་ལས་བརྟེན་ཏེ་འདི་ང་བཅས་ཀྱི་གྲུབ་འབྲས་ཀྱི་གཞི་བཞག་གི་ཟུར་ཕོགས་ལུ་བརྡབ་སྟེ་སྦེ་ཡར་སོངམ་ལས་བརྟེན་ཏེ་ལགས། ཏེ་འདི་ང་བཅས་ཀྱིས་ད་ནཱ་ལས་ཕར་བསྐལ་པ་མ་སྟོང་གི་བར་ན་ལུ་ཏེ་བསྡུ་བཏངམ་མེན་ལགས། ལགས། རྒྱལ་ཁབ་ཀྱི་གནས་གཞི་དང་གནས་སྟངས་ང་བཅས་ཀྱི་འོང་འབབ་འདི་ཏེ་ལེགས་བཅོས་མ་འགྱོ་ཚུན་ཚོད་ཀྱི་བར་ན་ཅིག་ཨིན་ཟེར་ཏེ་གསོལ་འདེབས་བཟུམ་ཅིག་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་དེ་ནང་ལུ་དོགས་པ་ཅིག་སེལ་དགོ་མི་འདི་ལགས། གཞུང་མ་དངུལ་མེད་པའི་གི་ལོ་རྒྱུས་ཁ་ཙ་ནཱ་མི་རྗེ་བློན་པོ་ཁྱོད་ར་གི་ཞལ་ལས་ར་གསུངས་ཏེ་ལགས། གཞུང་ལུ་མ་དངུལ་མེདཔ་ག་ར་ཤེས་ཟེར། མི་སེར་ལག་པར་ལུ་ཚོང་ལཱ་རྐྱབ་མི་ཏེ་ད་ཚོང་ལེགས་ཤོམ་སྦེ་འགྱོ་མ་བཏུབ་པའི་གི་གནད་དོན་འདས་པའི་གི་ལོ་ངོ་གཉིས་གསུམ་དེ་ཅིག་རིང་ལུ་དེ་སྦེ་ར་ཐོན་ཏེ་ཡོད་སྨོ་ཤིག་ལགས། དེ་ལས་གཞན་མི་སྤྱིར་བཏང་གི་ལག་པར་ད་རྒྱལ་ཁབ་ནང་ལུ་ཏེ་ད་ག་ཅི་གི་ཐོག་ལས་ར་འབད་རུང་ཏེ་ད་ཅ་ནམ་གྱི་གོང་ཚད་ལས་ག་ཅི་ར་འབད་རུང་ཡར་སེང་འགྱོ་བའི་གི་བྱེམ་འདི་ག་ར་ལུ་ཕོག་སྟེ་ཡོད། དེ་འབདཝ་ད་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཡོད་པའི་གི་ལས་སྡེ་ཚུ་ལུ་ལོ་ལྟར་གྱི་ཏེ་ད་བོ་ནཱས་ཟེར་བའི་གི་ཐོབ་ནི་གི་འབྱུང་ཁུངས་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་དོ་རུང་ང་བཅས་ར་གྲུབ་འབྲས་གཞི་བཞག་གི་ཏེ་ཟུར་འཐུས་ཐོབ་པའི་གི་འོང་འབབ་ཅིག་ག་ཏེ་ལས་བཟོ་བཟོཝ་ཨིན་ན་མནོ་བའི་གི་དོགས་པ་ཡང་ཟ་དགོཔ་ཐོན་ནི་མས་ལགས། མ་པ་ནཱ་གིས་ད་ང་བཅས་ར་ག་ར་རུང་བཀའ་ཁྲིམས་ཀྱི་འོག་ལུ་ཏེ་ཕྱག་ལཱ་གནངམ་ལས་བརྟེན་ཞིནམ་ལས་དེ་ལུ་གནམ་མེད་ས་མེད་ཅིག་གསུང་ནི་མེད་པའི་ལོ་རྒྱུས་སླབ་སྟེ་ཨིན། དེ་ར་འབད་རུང་དོགས་པ་འདི་དོགས་པ་ར་ལུས་སོཔ་འདྲཝ་ཅིག་འབད་བ་ཅིན་དེ་ཅིག་དོ་རུང་ནཱ་ཕར་ག་ར་གི་སེམས་ཁ་ལུ་དོགས་པ་ཆགས་སྡོད་ནི་མས་སྨོ་ཤིག། ཨ་ནི་འབདཝ་ད་ལུ་ལོ་ཡར་ཆུང་ལས་མ་དངུལ་མེད་པས་ཟེར་རྒྱལ་ཁབ་ནང་ལུ་དཔལ་འབྱོར་གྱི་བྱེམ་ཕོག་དོ་ཟེར་ལོ་ཡར་ཆུང་ལས་ཁེབ་ས་སྦོམ་སྦེ་བཟོ་ཞིནམ་ལས་སྦེ་ཏེ་ད་ཐབ་ལང་ཅ་ལ་གཉིས་ལྟབ་གསུམ་ལྟབ་སྦེ་ཏེ་འགྱོ་སྦེ་འབདཝ་ད་ལུ་རྒྱ་སོ་བོད་སོ་རྐྱབ་སྟེ་ཁེབ་ས་བཟོ་མི་ཚུགས་འོང་། འབྲུག་རྒྱལ་ཁབ་ནང་འཁོད་ལུ་བཏོན་དགོཔ་འོང་། བཏོན་དགོཔ་འདྲཝ་ཅིག་འབད་བ་ཅིན་ག་དེ་སྦེ་བཏོན་བཏུབ་ན་མནོ་དོགས་པ་ཅིག་ཟ་ནི་མས་པ་ལགས། འདི་མ་པ་ད་རུང་ཁེབ་ས་ཅིག་ཡོད་པ་ལས་བརྟེན་ཏེ་ར་ང་བལྟཝ་ད་ལུ་ད་ཁོང་ར་གིས་བོ་ནཱས་འདི་བཅུད་བསྡུ་ཞིནམ་ད་ཡར་ང་བཅས་ར་གི་National Resilience Fund ནང་བཙུགས། དེ་བཟུམ་སྦེ་ཁོང་PVVV ཟེར་སླབ་མས་ལགས། PVBV ཟེར་ཁོང་ཨ་ནི་PVVI ར་ཨིན་མས་ལགས། ད་ཨ་ནི་འདི་ཏེ་ཁོང་ར་གིས་ཏེ་སྤྲོད་ཅི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཐོ་མ་ཕོག་པར་སྤྲོད་ཅི་ཟེར་མས། ཁེབ་ས་ཡོད་པ་ལས་བརྟེན་ཏེ་སྤྲོད་འོང་པ་ལགས། ད་ལོ་གཅིག་ཁ་ཐུག་ལས་ཏེ་མ་པ་སློབ་དཔོན་ཆེན་མོའི་དྲི་བ་ཅིག་ལེགས་ཤོམ་སྦེ་དྲིས་ལགས། འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཁེབ་ས་གི་བགོ་བཤའ་འདི་གཞུང་ལུ་ལོ་ལྟར་བཞིན་དུ་ཕུལཝ་ད་ལུ་ཏེ་ཁེབ་ས་མེད་པའི་གི་ཚ་གྱང་ར་ཨིན་ཟེར་ཞུ་ནི་ལགས། ལོ་གཅིག་ཁ་ཐུག་ལས་ཁོང་ར་གིས་ད་ཞི་གཡོགཔ་འདི་ཚུ་ལུ་དེ་སྦེ་སྤྲོདཔ་ད་ལུ་ཚ་གྱང་ཅན་ཅིག་ལུ་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ཏེ་འདི་ནང་ལུ་རྩིས་བདའ་བཀོད་དགོཔ་ད་ཏེ་གཅིག་གུ་གཅིག་དང་གཉིས་གུ་གཉིས་འདི་ཏེ་ང་བཅས་ར་གིས་ཏེ་རྩིས་བདའ་དང་སྦྲགས་ཏེ་སྦེ་ཏེ་དྲི་བ་བཀོད་དགོ་པའི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་འབྲུག་རྒྱུ་ནོར་གཞི་བཟུང་གི་བཀོད་ཚོགས་ལུ་ཕོགཔ་ཨིན་ཟེར་ཞུ་ནི་ལགས། ཏེ་བཀོད་ཚོགས་ཀྱི་ནང་ལུ་འཐུས་མི་གཅིག་འདི་ང་བཅས་གཞུང་གི་ངོ་ཚབ་སྦེ་ཏེ་རོགས་ང་བཅས་ར་གི་དངུལ་རྩིས་ཀྱི་དྲུང་ཆེན་ཡོད་ལགས། ཏེ་དངུལ་རྩིས་དྲུང་ཆེན་དང་ང་རའི་བར་ན་ལུ་ཏེ་གསུང་གྲོས་འདི་ཚུ་ཏེ་ཞིབ་ཞིབ་ར་ཏེ་དེ་སྦེ་ར་གནང་ཡི་ལགས། རབ་བྱུང་འདྲཝ་ཅིག་འབད་བ་ཅིན་ད་ལྟོ་རྒྱལ་ཁབ་གནས་སྟངས་སྟབས་མ་བདེ་བའི་སྐབས་སུ་འབྲུག་རྒྱུ་ནོར་གཞི་བཟུང་གིས་སྦེ་འབྲུག་རྒྱུ་ནོར་གཞི་བཟུང་གི་ཁ་ཐུག་ལས་ཁེབ་ས་བཟོ་མི་འདི་ཕར་ལུ་བསྡམ་བཞག་ནི་མེན་མ་ཤེས་ད། ཏེ་ཨིན་ཅི་མིན་ཅི་ག་དེ་དྲག་དྲག་ཅིག་ཏེ་རྒྱལ་ཁབ་སྟབས་མ་བདེཝ་སྡོད་ནུག། ད་ཨ་ནཱ་ལུ་ཏེ་ང་བཅས་ཀྱིས་ཁེབ་ས་བགོ་བཤའ་འདི་ནང་ལུ་བརྡབ་ཞིནམ་ད་སྦེ་ག་དེ་དྲག་དྲག་གཞུང་ལུ་ཕུལ་ཚུགས་པ་ཅིན་ཟེར་ད་ལྟོ་གི་གནས་སྟངས་ནང་ལུ། ལགས། ད་ཁོང་ར་གིས་གསར་སྒྲུབ་ཀྱི་ལས་འགུལ་གསརཔ་རེ་འབད་ནི་ཡོད་པ་ཅིན་ཏེ་ཏི་རུ་འདི་ག་ལས་འཚོལ་ཏེ་ཨིན་ཏེ་འབད་དེ་འབད་ས་ཅིག་རུང་འདི་འགན་ཁུར་འདི་ང་བཅས་གཞུང་ལུ་ཕོགཔ་མས། དངུལ་རྩིས་ལྷན་ཁག་ལུ་ཕོགཔ་མས། ང་བཅས་ཀྱིས་འཚོལ་ཏེ་སྦེ་ཕར་ཕུལ་གེ་ཟེར། ཏེ་འདི་ཚུ་ང་བཅས་སྒྲིག་གཞི་འདི་ད་ལྟོ་ཁོང་ར་གི་ཁེབ་ས་བགོ་བཤའ་གི་ཞལ་འཛོམས་འདི་མ་ཚོགས་པས་ལགས། འདི་ཚོགས་སྦེ་ཏེ་དུས་ཅི་གི་འཆར་ལོ་གི་ཁེབ་ས་བགོ་བཤའ་འདི་ཐོན་འོང་ལགས། ད་ཨ་ནཱ་ལུ་ཏེ་མ་པ་ནཱ་གིས་གསུངས་མི་དྲི་བ་འདི་གི་ལན་འདི་ད་ཨ་ནཱ་ལུ་ཐོབ་ཚུགས་ནི་འོང་ཟེར་ཞུ་ནི་ལགས། འདི་གུ་ང་བཅས་ར་གི་ནང་འཁོད་ནང་གསུང་གྲོས་ཅིག་གནང་དགོཔ་འདི་གལ་ཆེཝ་བཟུམ་སྦེ་ར་མཇལཝ་མས་ཟེར་ཞུ་ནི། ལགས། ད་སྤྱིར་བཏང་གི་ང་བཅས་ར་སྤྱིར་བཏང་ཞི་གཡོགཔ་ཚུ་གི་ཁ་ཐུག་ལས་སྦེ་ནཱ་ལུ་དྲི་བ་ཞུ་འགྱོ་བ་ཅིན་བྱེམ་མང་ཤོས་ཅིག་སྤྱིར་བཏང་ཞི་གཡོགཔ་ཚུ་ལུ་ཕོགཔ་མེན་ན་མནོ་བའི་དོགས་པ་རེ་ཟ་དགོཔ་མས་ལགས། ག་ཅི་ཟེར་བ་ཅིན་ད་གཞུང་གི་དངུལ་འབྲེལ་གྱི་ཐབས་ལམ་མེད་པ་ལགས། ཨ་ནི་ང་བཅས་ར་ཏེ་ད་ཟུར་འཐུས་འདི་ཚུ་མི་ཐོབ་ལོ། ཏེ་འགྲོ་འགྲུལ་གྱི་འཐུས་མར་ཕོག་པའི་ཚུ་ད་ལུ་བྱེམ་འདི་ག་ར་སྤྱིར་བཏང་གི་ཞི་གཡོགཔ་ཚུ་ལུ་འགྱོ་དེས་ལགས། ཏེ་ཟུར་འཐུས་ཐོབ་མི་འདི་ང་བཅས་ར་སྤྱིར་བཏང་ཞི་གཡོགཔ་རྐྱངམ་ཅིག་གིས་མ་ཚད་པ་ཅིན་དཔེར་ན་ཆེ་མཐོ་ཅན་གྱི་འཐུས་མི་ཚུ་འབད་རུང་ཏེ་འདི་ནང་ལུ་འཐུས་ལེ་ཤ་ར་འདུག་ལགས། ཏེ་དེད་གཡོགཔ་གི་འཐུས་ཡང་འདུག། དེད་གཡོགཔ་ཚུ་འདི་སྦེ་སྡོད་མི་ཏེ་རེ་རེ་གཉིས་ཅིག་སྣུམ་འཁོར་བཏང་མ་ཤེས་མི་ཚུ་མ་གཏོགས་ཅིག་བཞེས་མི་མིན་འདུག་ལགས། དེ་ལས་དེ་བཟུམ་སྦེ་ང་བཅས་ར་བཀོད་ཚོགས་ཟེར་བོརཌ་མེམ་བར་ཚུ་འབད་དེ་འབད་རུང་དུས་ཡུན་ཆུ་ཚོད་1་དང་2་སྐར་མ་30་དང་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ་ཞལ་འཛོམས་ཅིག་ཚོགས་ཏེ་འབད་རུང་དེ་ནང་ལུ་སི་ཊིང་ཕིས་ཟེར་ང་བཅས་ར་ཏེ་ཚོགས་བཞུགས་ཀྱི་འཐུས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཕུལ་ཏེ་འདུག། དེ་ཚུ་དེ་ཁར་ཕོག་ནི་གི་ཏེ་ད་ལོ་རྒྱུས་ཅིག་དང་མ་ཐོབ་པའི་གི་སྲིད་བྱུས་ཅིག་ག་ཏེ་ལས་ཐོན་ནི་མིན་འདུག་ལགས། ཏེ་སྤྱིར་བཏང་ཞི་གཡོགཔ་ཏེ་ད་ཡོདཔ་ཆ་ལམ་ཉམ་ཆུང་ཟེར་ཞུ་རུང་འདྲ། ཏེ་སྤྱིར་བཏང་གི་གནས་ཚད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཐོབ་མ་ཐོབ་པའི་ལམ་ལུགས་ལེ་ཤ་ཅིག་བཟོ། དེ་ལས་ཁོང་གི་ཐོབ་ཐང་འདི་ཚུ་མར་ཕོགཔ་སྦེ་འབདཝ་ད་ལུ་ཏེ་ག་དེ་སྦེ་ཅིག་འཆར་གཞི་དང་སྲིད་བྱུས་ཅིག་ག་དེ་སྦེ་འགྱོཝ་ཨིན་ན་མནོ་བའི་དོགས་པ་སྦོམ་རེ་སོང་མས་ལགས། མ་གཞི་འདི་ནཱ་གིས་གསུངས་མི་བདེན་ལགས། ཏེ་ཨིནམ་ད་ལུ་ཏེ་ག་ར་ང་བཅས་ར་དངུལ་ཕོགས་བསྐྱར་བཟོ་གི་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་འདི་ནང་ལུ་ཟུར་ཕོགས་གསརཔ་ཐེབས་བཏགས་ཏེ་སྦེ་ཕུལ་ཕུལཝ་འདི་རྩ་དང་པོ་ལས་ག་ནི་ཡང་མེད་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་སྤྱིར་བཏང་གི་ཞི་གཡོགཔ་མི་མང་གི་སྤྱི་གཡོགཔ་འདི་ཚུ་ལུ་ཐོ་ཕོགཔ་མས་ཟེརཝ་ད་ལུ་ཏེ་ད་ལྟོ་ནཱ་པི་བི་བི་ཨའི་གི་འདི་མ་གཏོགས་ཅིག་པོ་གཞན་མི་འདི་ཏེ་ང་བཅས་ཀྱིས་ད་ལྟོ་ཕར་འགྱངས་འབད་འབདཝ་འདི་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཕྲང་སྟེ་ར་ཞུ་དགོ་པས་ལགས། ད་ད་རུང་དཔེ་ཅིག་ཆེ་མཐོ་ཅན་གྱི་འཐུས་མི་འདི་ཚུ་བཞག་སྟེ་ལགས། ད་མ་གཞི་ཚོགས་ཁང་ནང་ལུ་ང་ར་ཡང་ཆེ་མཐོ་ཅན་གྱི་འཐུས་མི་ཨིནམ་ད་ལུ་ད་འདི་གིས་ང་གིས་ཁྱད་མཚར་ལུ་ང་གིས་ཁོང་གི་ཁ་ཐུག་ལས་ཐོན་ཏེ་སྦེ་ཞུཝ་མེན་པར་ཞིནམ་ད་ཁོང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ད་རྒྱུན་སྐྱོང་གི་ཟད་འགྲོ་འདི་ད་སྤྱིར་བཏང་ལས་སྡེ་ག་ར་ནང་ལུ་ཏེ་ཉུང་དྲགས་སྦེ་ཡར་སོངམ་ལས་བརྟེན་འདི་ཏེ་ལོ་ལྟར་གྱི་གནང་སྦྱིན་སྦེ་ཕུལ། ཏེ་དགོས་མཁོ་ག་ཅི་ཨིན་ན་ཁྱོད་ར་གིས་གཙོ་རིམ་ག་དེ་སྦེ་བཟུང་དགོཔ་ཨིན་ན་ལས་སྡེ་ཁོང་ར་གིས་བལྟ་སྟེ་སྦེ་འབད་ད་ཟེར་ལམ་ལུགས་ཅིག་ཨ་ནི་སྦེ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབག་འོང་འབད་ཞིནམ་ད་ཏེ་ཆེ་མཐོའི་འཐུས་མི་འདི་ཚུ་ཏེ་ཁོང་རའི་འདེམས་ཁོངས་ནང་ལུ་བྱོན་འབདཝ་ད་ལུ་ཏེ་སྔོན་མ་འབད་དེ་འབད་བ་ཅིན་ཏེ་རུང་ལོ་གཅིག་ནང་ལུ་ཏེ་ཚོགས་ཐེངས་གཉིས་གཉིས་རེ་ཚོགསཔ་མས་ལགས། ཏེ་ཚོགས་ཐེངས་རེ་རེ་ཚོགསཔ་ད་ལུ་ཏེ་རུང་ཁོང་རའི་གི་འགན་ཁུར་ར་འདི་ཨིན་པས། ཏེ་འདི་འབག་ཞིནམ་ད་ཏེ་ཚོགས་ཁང་ནང་ལས་གྲོས་གཞི་ག་བཟུམ་བྱུང་ཡི་ག། ཏེ་འདི་གི་ཏེ་ཁ་འདི་འབག་ཞིནམ་ད་སྦེ་གནས་ཚུལ་འདི་འབག་ཞིནམ་ད་ཁོ་ཏེ་རང་སོ་གི་ཏེ་འདེམས་ཁོངས་ནང་བཅར་དགོ་པས་ལགས། ལགས། ད་ཨ་ནི་འབདཝ་ད་འདི་གུ་འབད་བ་ཅིན་ག་དེམ་ཅིག་བཞུགས་ཏེ་འབད་དེ་འབད་ས་ཅིག་རུང་ཏེ་འདེམས་ཁོངས་ཨིན་ཏེ་མ་འདྲཝ་མ་འདྲཝ་སྦེ་འདུག་ལགས། ལ་ལུ་འདི་གནམ་མེད་ས་མེད་འདེམས་ཁོངས་རྒེད་འོག་གྱངས་ཁ་མང་། ལ་ལུ་འདི་ཉུང་འབདཝ་ད་ལུ་ཏེ་ཡར་དང་མར་སྦེ་འདུག་ལགས། ཨིནམ་ད་ལུ་ག་ར་ཀུན་མཉམ་ཏོག་ཏོ་སྦེ་ཅིག་ང་བཅས་ཀྱིས་ཐབས་ལམ་ཅིག་ག་ཅི་སྟོན་ཡི་ཟེར་བ་ཅིན་ཐབས་ལམ་ཨིན་མེན་མས་ལགས། མར་ཕབ་འདི་ག་ཅི་འབད་ཡི་ཟེར་བ་ཅིན་ད་ཁོང་ར་ཕར་རང་སོ་གི་འདེམས་ཁོངས་ནང་ལུ་བྱོནམ་ད་ལུ་ལོ་གཅིག་ནང་ལུ་ཐོབ་ལམ་འདི་ཉིན་གྲངས་21་ཙམ་ཅིག་ཨིན་ཟེར། དེ་ལས་བརྒལ་ཏེ་སྦེ་བཞུགས་རུང་འདྲ་མ་བཞུགས་རུང་འདྲ་འཐུས་འདི་གཞུང་གི་ཁ་ཐུག་ལས་ཐོབ་ལམ་མེད་ཟེར་མི་འདི་ཏེ་མ་འབདཝ་མེད་ལགས། འདི་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་ཆེ་མཐོའི་འཐུས་མི་རེ་རེ་གིས་ལོ་གཅིག་ནང་ལུ་འདེམས་ཁོངས་ཀྱི་ལྟ་སྐོར་གྱི་དོན་ལུ་འདི་ཉིན་གྲངས་21་ཙམ་ཅིག་གཞུང་ལས་འཐུས་ཐོབ་ཟེར་ཞུ་ནི་ལགས། འདི་ལྟ་ཐུབ་སྦེ་ང་བཅས་ར་གི་ཏེ་ནཱ་ལས་ཕར་ང་བཅས་ར་གི་བློན་པོ་ལྷན་རྒྱས་འདི་ཚུ་ཨིན་པས་ལགས། ཏེ་འདྲ་མཉམ་གྱི་གོ་གནས་ཆགས་མི་འདི་ཚུ་ཨིན་མས། ཐུགས་སྤྲོ་དང་རྒྱུན་སྐྱོང་གི་ཟད་འགྲོ་འདི་ཚུ་ཨིན་ལགས། ཧོསི་པི་ཊ་ལི་ཊི་ཨེན་ཊར་ཊེན་མེནཊ་འདི་ལགས། འདས་པའི་གི་སྐབས་སུ་ལྟཝ་འདྲཝ་ཅིག་འབད་བ་ཅིན་ང་ཁ་དཔེ་བཏངམ་མས་ལགས། ལྷན་རྒྱས་རེ་རེ་གི་ཟད་འགྲོ་འདི་ས་ཡ་དྲུག་དེ་བྱུང་མས་ལགས་ལོ་གཅིག་ནང་ལུ། འདི་ང་བཅས་ར་གི་གནམ་ལོ་2019་ལས་འགོ་བཟུང་སྟེ་སྦེ་སྔོན་མ་རུ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ག་དེ་མང་མང་ཅིག་ཁོང་རའི་ཁ་ཐུག་ལས་ཏེ་ཉོགས་བཤད་སྟོན་བཞག་ནུག་ལགས། མི་བཏུབ་པས་ཟེར་བསྒྱུར་བཅོས་འབད་དགོ་པས་ལམ་ལུགས་བཟོ་དགོ་པས་ཟེར་ལམ་ལུགས་ཅིག་མ་མཐོང་ལགས་ང་གིས། ཨིནམ་ད་ལུ་གནམ་ལོ་2019་ནང་ལུ་སྒྲིག་གཞི་ཅིག་བཟོ་གའིཌ་ལའིན་ཅིག་བཟོ་འབད་ཞིནམ་ད་ལགས། ཚད་གཞི་འདི་ལྷན་རྒྱས་རེ་རེ་གིས་ལོ་གཅིག་ནང་ལུ་ཐུགས་སྤྲོ་དང་རྒྱུན་སྐྱོང་གི་ཟད་འགྲོ་འདི་འབུམ་15་ལས་བརྒལ་བ་ཅིན་མ་པ་ལས་མི་བཏུབ། འབུམ་15་གི་ཚད་བཟོ་དགོ་ཟེར་ཏེ་འདི་ང་བཅས་ཀྱིས་ལག་ལེན་འཐབ་སྟེ་སྦེ་ཡོད། ཏེ་མ་བཏུབ་མ་བྱཝ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། བློན་པོ་ད་རེས་ནཱ་ལུ་བྱོན་ཞིནམ་ལས་མ་པ་ད་དོ་རུང་ནཱ་ལས་ཕར་ལུ་ང་བཅས་ཀྱིས་ཏེ་ད་གསལ་དགོ་པའི་དོན་ཚན་ཁག་དག་པ་ཅིག་ལུས་ཏེ་ཡོད། ཨིན་ད་རུང་འབད་ཞུ་རུང་དུས་ཚོད་ཀྱིས་བདའ་མ་ཟུན་ལགས། ང་བཅས་ཀྱིས་ད་རེས་ཀྱི་དངུལ་འབྲེལ་དང་འབྲེལ་བའི་གི་ལོ་རྒྱུས་བཤད་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལོ་རྒྱལ་ཁབ་ཀྱི་བུ་ལོན་ལོ་གཞན་རིགས་དོ་རུང་ང་བཅས་ར་ཏེ་ད་ཕིསི་ཀཱལ་མེ་ཞར་ཟེར་ང་བཅས་ར་གི་དངུལ་འབྲེལ་གྱི་ཐབས་ལམ་གྱི་གནད་དོན་གུ་ལུ་ལེ་ཤ་ཅིག་ར་གྲོས་བསྡུར་འབད་དགོཔ་འབདཝ་ད་ལུ་ཏེ་དུས་ཡུན་ཆུ་ཚོད་1་ལྷགཔ་ ཅིག་གི་ཏེ་གྲོས་བསྡུར་གྱི་དུས་ཚོད་ད་ཚུན་མ་ལ་ཁག་འདུག། ཨིན་ཏེ་ར་འབད་ཞུ་རུང་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཞུ་བཞིན་དུ་ནཱ་བུ་གིས་གསན་ཏེ་ར་ཏེ་ད་དེ་བཟུམ་གྱི་ལས་རིམ་ནང་ལུ་དོགས་སེལ་མཛད་པར་བྱོན་གནང་ཡི་ལགས། ད་རུང་ནཱ་ལས་ཕར་ལུ་ང་བཅས་ཀྱིས་དོགས་སེལ་ཕུལ་དགོ་པའི་གི་གནད་དོན་ཁག་དག་པ་ཅིག་ལུས་སྲིད། ཏེ་དེ་ཅིག་སེལ་ནིའི་གོ་སྐབས་ཕུལ་བའི་སྐབས་སུ་ལུ་ནཱ་བློན་པོ་གིས་ཞལ་གྱིས་བཞེས་ཞིནམ་ལས་བྱོན་གནང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ད་རིས་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཀྱི་ཡོང་འབོར་གྱི་གནས་ཚད་དང་དེ་ལས་དེ་བཟུམ་སྦེ་བུ་ལོན་གྱི་གནས་ཚད་གཞན་ཡང་དངུལ་འབྲེལ་དང་འབྲེལ་བའི་གི་ཏེ་གནས་སྟངས་ཀྱི་སྐོར་ལས་ཏེ་ལས་རིམ་ཕུལ་མི་འདི་གིས་ནཱ་བུ་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས།